ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ཏེ་མ་པ་ང་ར་གིས་འདི་ལྟ་བུ་ལྟ་བུ་ངོ་སྤྲོད་ཕུལཝ་ད་དེ་སྦེ་ར་ཞུ་དོ་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་འདི་ལྟ་བུ་ལྟ་བུ་ཁྲོམ་སྡེ་དང་ཏེ་གཞུང་ལྟེ་བ་ནང་ལས་ཕར་གྱི་གནད་དོན་འདི་ཚུ་ར་མི་མང་ལུ་ཏེ་གསལ་ཞུ་ཕུལ་ཏེ་གིས་སྦེ་རྒྱང་བསྒྲགས་འབད་དེ་འབད་མི་བཏུབ་པས་མནོ་སྟེ་གིས་སྦེ་ཏེ་དུས་ཅི་ཏེ་ང་བཅས་ཀྱི་ཏེ་རྒེད་འོག་ཚུ་ནང་ལས་ཕར་འགྱོ་སྟེ་གིས་སྦེ་ཏེ་འདི་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་སྟབས་བདེ་མ་བདེ་ཚུ་ག་དེ་སྦེ་ར་ཡོད་ག་ཟེར། དེ་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་འདི་ཚུ་ག་དེ་སྦེ་གནང་དོ་ག་ཟེར། དེ་ལས་མི་སེར་ཚུ་གི་རེ་བ་རེ་ཆེ་ཚུ་ག་དེ་སྦེ་ར་འདུག་ག། འདི་ཚུ་རོགས་ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་ག་དེ་སྦེ་སྒྲུབ་དོ་ག། འདི་ཚུ་ཏེ་ལེགས་ཤོམ་སྦེ་ར་མཁྱེན་ཏེ་འདི་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་མིག་མཐོང་ལག་བཟུང་གི་ཐོག་ལས་སྦེ་ར་ཕུལ་ནི་སྦེ་ཏེ་དེ་སྦེ་ར་ཏེ་རྒེད་འོག་ཚུ་ནང་ཕར་ཏེ་རྐང་བཙུགས་ཏེ་གིས་སྦེ་འགྱོ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་སྦེ་འབད་བ་ཅིན་ཏེ་བཀྲ་ཤིས་སྒང་རྫོང་ཁག་ཏེ་ཁྲིམས་ཆེན་རྒེད་འོག་ནང་ལས་སྦེ་ཏེ་དེ་སྦེ་ཕུལ་དོ་ཞུ་ནི། ད་ཨ་ནི་འབདཝ་ད་ལུ་ང་ར་གིས་དུས་ཚོད་གནམ་མེད་ས་མེད་ཅིག་མི་ལེན། ད་ང་ར་གཡས་ཁ་ཐུག་ལས་སྦེ་ཏེ་ངོ་སྤྲོད་ཏེ་ནཱ་ལུ་ཏེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ང་ར་གཡས་ཁ་ཐུག་ལས་ཏེ་ཁྲིམས་ཆེན་རྒེད་འོག་གི་ཁྲི་འཛིན་ཏེ་ངག་དབང་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དེ་གི་གཡས་ཁ་ཐུག་ལས་འབད་བ་ཅིན་ཏེ་ནཱ་ཁྲིམས་ཆེན་རྒེད་འོག་གི་ཁྲི་འཛིན་འོགམ་དམངས་མི་ཏེ་ཡེ་གེ་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད། དེ་ལས་འདི་ལྟ་བུ་ལྟ་བུ་ཞུ་དོ་ལགས། ཁག་ཆེ་བ་ཅིག་སོ་ནམ་དང་བདག་སྐྱོང་ག་དེམ་ཅིག་ཁག་ཆེ་བ་ཨིན་ན་རོགས་ནཱ་ཁྲི་འཛིན་དང་ཁྲི་འཛིན་འོགམ་གིས་ཏེ་མཁྱེན་དོ། མི་སེར་ཚུ་གིས་ཡང་ཏེ་འདི་ནང་ལས་ཞབས་ཏོག་ཚུ་ལེནམ་ད་ལུ་ག་དེ་སྦེ་སྟབས་བདེ་ཏོག་ཚུ་ག་དེ་སྦེ་ཡོད་ག། ཏེ་ཁོང་གི་ཁ་ཐུག་ལས་འབད་དགོཔ་ག་ཅི་འདུག། འདི་ཚུ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་བདག་སྐྱོང་འགོ་དཔོན་ཏེ་ནཱ་བསོད་ནམས་རྒྱལ་མཚན་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་མཇུག་ར་འདི་གི་གཡས་ཁ་ཐུག་ལས་འབད་བ་ཅིན་ཏེ་ནཱ་གི་ཏེ་སོ་ནམ་རྒྱ་སྐྱེད་འགོ་དཔོན་ཨིན་མས། ཏེ་ཁོའི་མིང་འདི་ལུང་བསྟན་ནོར་བུ། ཏེ་ཁོང་བཞི་ནཱ་བྱོན་ཏེ་གིས་སྦེ་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ར་ལགས་ད་རེས་ནཱ་ཏེ་རོགས་སྒོ་ཤེས་ཉན་ཤེས་ཚོགས་པ་སྤྱི་འོག་གི་ཚོགས་པ་ལེ་ཤ་ཅིག་ར་ནཱ་བྱོན་གནང་ནུག་ལགས། ཏེ་དེ་བཟུམ་གྱི་རྒྱབ་སྐྱོར་ཐོབ་འབདཝ་ད་ང་བཅས་ཏེ་ལས་རིམ་བརྩམ་མི་ཅིག་སྦེ་ལས་རིམ་འགོ་འདྲེན་འཐབ་མི་ཅིག་སྦེ་འབདཝ་ད་ལུ་ཏེ་སེམས་དགའ། ཏེ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཞུ་ནི། ཏེ་ནཱ་བུ་ལས་ང་གིས་བསམ་འཆར་དྲི་བ་ག་ཅི་ཡོད་རུང་ར་ཏེ་ལྟ་མ་ཏེ་ང་འཕྲོ་མཐུད་དེ་སྦེ་ར་ཏེ་གོ་སྐབས་འདི་དེ་སྦེ་ཕུལ་འོང་ཟེར་ཞུ་ནི། ལགས་ཁྲི་འཛིན་ད་ཐད་ཀར་དུ་ལགས། ད་ང་ག་ཏེ་ཁྲི་འཛིན་ཚུ་ལུ་གོ་སྐབས་འདི་དེ་སྦེ་ར་ཕུལ་དོ། དང་པ་ལ་ལུ་གིས་ཁྲིམས་ཆེན་རྒེད་འོག་འདི་ཡོད་ག་མེད་ག་ཡང་མི་ཤེས་དོ་ལགས། ཏེ་ལ་ལུ་གིས་འབད་བ་ཅིན་ཏེ་གསལ་རི་རི་སྦེ་ལེགས་ཤོམ་སྦེ་ར་མཁྱེན་དོ། ཨིན་དེ་གིས་ར་འབད་རུང་ད་ཁྲིམས་ཆེན་རྒེད་འོག་ནཱ་བཀྲ་ཤིས་སྒང་གི་རྫོང་ཁག་ནང་ལུ་འབད་དེ་ར་འབད་རུང་འབྲུག་རྒྱལ་ཁབ་ཀྱི་ཏེ་རྒེད་འོག་ཅིག་ར་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ནི་དེ་ལས་དང་པ་ཏེ་ཁྲིམས་ཆེན་རྒེད་འོག་ནང་གི་ཏེ་ཁྱིམ་གུང་འབད་རུང་ས་གི་ཆགས་ཚུལ་འབད་རུང་མི་རློབས་འབད་རུང་དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་གཞན་མཐུན་རྐྱེན་འདི་ཚུ་གསོ་བ་ཤེས་རིག་འདི་ཚུ་ག་དེ་སྦེ་ཡོད་ག་ཨ་ནི་སྤྱིར་བཏང་གི་གནས་ཚུལ་བཟུམ་ཅིག་སྦེ་ལགས་ཁྲི་འཛིན། མ་གཞི་ང་བཅས་ཁྲིམས་ཆེན་རྒེད་འོག་གི་ས་ཡི་རྒྱ་ཚད་ལས་ངོ་སྤྲོད་ཅིག་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ས་ཡི་རྒྱ་ཚད་ལས་འབད་བ་ཅིན་ཀི་ལོ་མི་ཊར་52.8 ཡོད་ཟེར་ཞུ་ནི་ལགས། འདི་ཡི་ནང་ན་ལུ་ང་བཅས་སྐམ་ཞིང་ཟེར་ངོ་མ་འབད་བ་ཅིན་ང་བཅས་ཀྱི་སྐམ་ཞིང་ཆུ་ཞིང་རྩྭ་རི་སྤང་རྩྭ་རི་ཟེར་ཡོད་པས་ལགས། འབདཝ་ད་ལུ་ས་ཡི་ལྷན་ཚོགས་ཀྱིས་ཏེ་འགོ་བཙུགས་ཞིནམ་ལས་ཏེ་ཚོད་བསྲེ་དུམ་གྲ་དང་དེ་ལས་སྤང་རྩྭ་རི་ཟེར་དེ་མེད་ལགས། ག་ཅི་སྦེ་ཟེར་བ་ཅིན་སྐམ་ཞིང་དང་ཆུ་ཞིང་རྐྱངམ་གཅིག་གིས་ང་བཅས་དེ་སྦེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། སྐམ་ཞིང་ལས་འབད་བ་ཅིན་ང་བཅས་ཨེ་ཀར་འབད་བ་ཅིན་ཨེ་ཀར་4400་དེམ་ཅིག་ཡོད་ཟེར་ཞུ་ནི་ལགས། སྐམ་ཞིང་འབད་བ་ཅིན། དེ་ལས་ཆུ་ཞིང་འབད་བ་ཅིན་དེ་ལས་782་དེམ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཆུ་ཞིང་གི་འབད་བ་ཅིན། དེ་ལས་ང་བཅས་གུང་ལས་བསྡོམས་བྱས་ཏེ་ཞུ་བ་ཅིན་ང་བཅས་ཀྱི་གུང་བསྡོམས་འབད་བ་ཅིན་ཁྲིམས་ཆེན་རྒེད་འོག་ནང་ལུ་གུང་ངེས་ཏིག་བསྡོམས་ཏེ་598་ལགས། 598་འབདཝ་ད་ལུ་དེ་ལས་གུང་མེད་བསྡོམས་ད་རུང་གུང་མེད་ཡོད་པས་ལགས། གུང་མེད་དང་མི་རྩིས་འདི་སོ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 ་སྦེ་ཏེ་གུང་མེད་སྦེ་ཨ་ནི་གུང་ཅིག་ཨ་ནི་བཏང་ནི་འདུག་པ་ལགས། ཨ་ནི་འབདཝ་ད་ཨ་ནི་72་འབདཝ་ད་ལུ་བསྡོམས་ཀྱིས་འདི་གུང་ཧ་ལམ་ཏེ་600་མ་ལངམ་ཅིག་ཡོད་ཟེར་ཞུ་ནི་ལགས། འདི་གི་ནང་ན་ལུ་མི་རློབས་ཀྱིས་དཔྱད་པ་ཅིན་མི་རློབས་འདི་ཕོ་གིས་འབད་བ་ཅིན་3103་དེམ་ཅིག་ཡོད་པས་ཟེར་ལགས། མོ་ལས་འབད་བ་ཅིན་ཨ་ཙི་ཅིག་མོ་ཨ་ཙི་ཅིག་ཉུང་སྦེ་ཡོད་ལགས། ཨ་ནི་འབདཝ་ད་ལུ་ཨ་ཙི་ཅིག་5000་མ་ལངམ་ཅིག་མོ་འབད་བ་ཅིན་ཨ་ནི་གསུམ་མ་ལངམ་ཅིག་ཡོད་པས་ཟེར་ཞུ་ནི་ལགས། བསྡོམས་ད་ལུ་5000་མ་ལང་ཨ་ཙི་ཅིག་ལང་མ་ལང་ཅིག་ཨ་ནི་མི་བསྡོམས་འདི་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། བཀའ་དྲིན། ལགས་སོ། བཀའ་དྲིན་ཆེ། ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་ད་གཞན་འདི་ཕར་བཞག་ཕོ་མོ་དབྱེ་བ་ཕྱེ་སྟེ་གིས་སྦེ་ར་ད་ཁྲིམས་ཆེན་གྱི་མི་རློབས་ཀྱི་སྐོར་ལས་མ་བཏུབ་བཏུབ་ར་ཞུ་གནང་སྟེ་བཀའ་དྲིན་ཆེ་ལགས། ད་ཅི་མི་རྗེ་ནཱ་རྒེད་འོག་ཁྲི་འཛིན་གྱི་ཁ་ཐུག་ལས་སྦེ་འབདཝ་ད་ལུ་ཅིག་ནཱ་ལུ་མ་པ་གུང་མེད་དང་ཏེ་གུང་ཡོངས་བསྡོམས་དང་གུང་མེད་ཀྱི་སྐོར་ལས་ཏེ་ཞུ་སྟེ་ད་ནཱ་ལུ་འདི་མ་པ་ར་གུང་སྟོང་མེདཔ་ཨིན་ན་ཟེར་མི་ལགས། ང་བཅས་ཤར་ཕྱོགས་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་གུང་སྟོང་གི་ཚ་གྱང་འདི་སྦོམ་སྦེ་ར་འདུག་ལགས། ཏེ་ང་གིས་ནཱ་ལས་ཕར་གྱི་གཡུས་སྒོ་དང་སྤྱི་འོག་ནང་ལས་ཕར་ང་རྐང་བཙུགས་སྦེ་འགྱོ་ཡི་ལགས། ས་འདི་ཚུ་ག་ར་ཚལ་མ་ཨིན་མས། ཏེ་གུང་སྟོང་ལེ་ཤ་ཡོདཔ་བཟུམ་སྦེ་ར་ཏེ་ང་གིས་འདི་ལོ་རྒྱུས་དེ་སྦེ་ར་གོ་ཡི། ཨ་ཙི་རེ་འདྲི་འབདཝ་ད་འདི་ག་དེ་སྦེ་ཨིན་ཏེ་ལགས། ཐུགས་བདེ་ལགས། མ་གཞི་ང་བཅས་གུང་སྟོང་གི་ཐད་ཁར་ལྷོདཔ་ད་ལུ་གུང་སྟོང་འདི་ང་བཅས་ནཱ་ཁྲིམས་ཆེན་རྒེད་འོག་ལས་རྩིས་ཕབ་བལྟ་བ་ཅིན་མ་པ་60་ལྷག་ཙམ་ཅིག་ཡོད་པས་ལགས་གུང་སྟོང་། གུང་སྟོང་ཡོད་མི་འདི་མ་པ་མེད་ཐབས་མེདཔ་ཅིག་ཨིན་པས་ཟེར་མནོཝ་མས་ལགས། ང་གིས་བལྟ་བ་ཅིན་ག་ཅི་སྦེ་ཟེར་བ་ཅིན་གུང་སྟོང་གུང་སྟོང་ཟེར་འབདཝ་ད་ལུ་མ་པ་ང་བཅས་རྒྱལ་ཁབ་ནང་ལུ་གུང་སྟོང་གི་གནམ་མེད་ས་མེད་དར་ཁྱབ་འགྱོ་ནུག་ལགས། ལ་ལུ་རྒེད་འོག་ནང་གུང་སྟོང་གནམ་མེད་ས་མེད་མངམ་ཡོད་པའི་གི་ལོ་རྒྱུས་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ང་བཅས་ཁྲིམས་ཤིང་རྒེད་འོག་གི་གནས་ཚད་ནང་བལྟ་བ་ཅིན་གུང་སྟོང་འདི་ཞིབ་དཔྱད་འབད་བལྟཝ་ད་ལུ་མ་པ་གུང་སྟོང་ལུས་མི་འདི་མ་པ་ལས་དོན་ཆེ་རང་སྤྲང་ཁྱབ་སྟེ་གི་སྦེ་ང་བཅས་གཡུས་ཁ་ལུ་སྡོད་དགོཔ་མ་མནོ་བར་སྦེ་འགྱོ་འགྱོཝ་རྩ་ལས་མེན་པས་ཟེར་ཞུ་ནི་ལགས། ང་བཅས་ཞིབ་དཔྱད་འབད་བལྟཝ་ད་ལུ་ག་ཅི་སྦེ་ཟེར་བ་ཅིན་ལ་ལུ་རོགས་གཞུང་གཡོག་འདི་ཚུ་ཨ་རྒས་དང་ཨང་རྒས་ཨཔ་དང་ཨ་ཞེ་རྐྱངམ་ཅིག་ཁྱིམ་ནང་བཀོ་བཞག་སྟེ་ཨ་ནི་བུཚ་དང་བུམོ་འདི་ཚུ་ག་ར་གཞུང་གཡོག་ནང་འགྱོ་བའི་སྒང་ལས་འདི་ཨ་ཙི་ཅིག་ལོ་རྒན་རྒན་ཡོད་ནི་འདི་གིས་ཨ་ཙི་ཅིག་ཁྱིམ་ལུ་འབད་མ་ཚུགས་པར་སྦེ་ཏེ་ཨ་ལོ་དང་ཆ་སྟེ་གི་སྦེ་དེ་སྦེ་འགྱོ་ས་མཐོང་ཡི་ཟེར་ཞུ་ནི་ལགས། ཨ་ནི་གིས་གུང་སྟོང་གི་གྲངས་སུ་བཙུགས་མས་ཟེར་ཞུ་ནི་ལགས། མ་པ་མ་གཞི་གིས་གུང་སྟོང་འདི་ཐད་རི་བ་རི་གུང་སྟོང་སྦེ་ར་བཀོ་བཞག་དགོ་ཟེར་མནོ་སྟེ་གི་ཏེ་བཀོ་བཞག་པའི་འདི་རྩ་ལས་ར་མེན་པས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་གཞུང་གཡོག་འདི་ཚུ་གཞུང་ལས་དགོངས་ཞུ་སྟེ་གི་ཏེ་ཁྱིམ་ནང་སྡོད་གེ་ཟེར་འབདཝ་ད་གཞུང་ནང་ཕྱག་ཞུ་མི་འབད་བ་ལས་བརྟེན་ཏེ་གི་སྦེ་འདི་ཡང་སྟབས་མ་བདེ་བར་དེ་ལས་ཨ་དང་ཨ་ཞེ་འདི་ཚུ་ཨ་རྒས་དང་ཨང་རྒས་འདི་ཚུ་ཁྱིམ་ནང་སྡོད་གེ་ཟེར་འབདཝ་ད་ཁྱིམ་ལུ་འབད་མ་ཚུགས་པར་སྦེ་དེ་ལས་ཨ་ནི་ཨ་ལོ་ཚུ་དང་གཅིག་ཁར་ཆ་འགྱོ་བའི་སྒང་ལས་འདི་གུང་སྟོང་འདི་ཨ་ནི་ལུས་མས་ཟེར་ཞུ་ནི་ལགས། མ་གཞི་འདི་ང་བཅས་ཀྱིས་ཞིབ་དཔྱད་འབད་བལྟཝ་ད་ལུ་གུང་སྟོང་འདི་ཐད་རི་བ་རི་ནཱ་ལས་སྤྲང་འཁྱམས་ཏེ་གི་སྦེ་ཏེ་གུང་སྟོང་འདི་བཀོ་བཞག་གེ་ཟེར་མནོ་སྟེ་གི་བཀོ་བཞག་བཞགཔ་རྩ་ལས་མེན་པས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་འདི་རྒྱལ་དབང་ལེན་མི་ཟེར་ལགས། རྒྱལ་མང་ཤོས་ཅིག་ང་གིས་ཞིབ་དཔྱད་འབད་བལྟཝ་ད་ལུ་རྒྱལ་དབང་ལེན་མི་ཨིན་མས་པ་ལགས། རྒྱལ་དབང་ལེན་མི་འདི་ལ་ལུ་རོགས་རྒྱལ་དབང་ལེན་མི་ནང་ཏེ་ཆུང་ཀུའི་སྒང་ལས་ར་རོགས་རྒྱལ་དབང་ལེན་མི་ནང་སྡོད། དེ་ལས་ནཱ་ཁྱིམ་ནང་ཏེ་སྡོད་གེ་ཟེར་འབདཝ་ད་ཨ་ཙི་རེ་གཞུང་ལས་དངུལ་ཕོགས་ཅིག་ཞུ་ཟ། དེ་ལས་ཨ་ལོ་བུཚ་ཚུ་འདི་ནང་ལས་ར་སློབ་གྲྭ་ནང་བཙུགས་འབདཝ་ད་ལུ་ལ་ལུ་གཞུང་གཡོག་ནང་ཐོབ། ལ་ལུ་ཨ་ནི་ཌའི་ཝར་ནང་གཟིགས། ཨ་ནི་སྦེ་འབདཝ་ད་ལུ་ད་ལ་ལུ་ཅིག་ཨ་ནི་རྒྱལ་དབང་ལེན་མི་གི་ཨ་ཙི་ཅིག་ཨ་ནི་ལུས་མས་ཟེར། ཨ་ནི་གི་ཁྲལ་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་ཅིག་མ་ཐོན་ཟེར་ཞུ་ནི་ལགས། ང་བཅས་ཁྲིམས་ཤིང་རྒེད་འོག་གི་གནས་ཚད་འབད་བ་ཅིན་ཁྲལ་གྱི་ཐད་ཁར་འདི་ཧེ་མ་བཟུམ་སྦེ་འདི་ང་བཅས་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་མི་སེར་འདི་དགའ་བ་དང་སྐྱིད་པ་ཤར་ཏེ་ར་ཡོད་ལགས། ག་ཅི་སྦེ་ཟེར་བ་ཅིན་དེ་ལས་ང་བཅས་ཀྱིས་ཁྲལ་གྱི་བསྡུ་ལེན་འབདཝ་ད་ལུ་ལ་ལུ་རྒེད་འོག་ནང་ལས་དེ་སྦེ་ཐོན་ཏེ་ལགས། གནམ་མེད་ས་མེད་ཁྲལ་བསྡུཝ་ད་ལུ་གུང་སྟོང་གི་དཀའ་ངལ་ཐོན་མས་ཟེར། ཨ་ནི་སྟབས་མི་བདེ་བས་ཟེར། འཐུང་ཆུ་བཏོན་ཏེ་འབད་རུང་ཨ་ནི་དཀའ་ངལ་ཡོད་པས་ཟེར། ང་བཅས་ཁྲིམས་ཤིང་རྒེད་འོག་ནང་འབད་བ་ཅིན་དཀའ་ངལ་དེམ་ཅིག་འདི་མ་ཐོན་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ནཱ་སྡོད་མི་འདི་ཚུ་གིས་སྡོད་པའི་གི་རིང་ཁར་ལུ་འཐུང་ཆུ་བཏོན་ཏེ་འབད་རུང་ལྷ་ཁང་ཅིག་ཉམས་བཅོས་འབད་དེ་འབད་རུང་རོགས་སྡོད་མི་འདི་ཚུ་གིས་འབད། ཏེ་རོགས་ཤུལ་ལས་གཞུང་གཡོག་ནང་སྡོད་མི་འདི་ཚུ་ནཱ་འོང་སྦེ་འབདཝ་ད་ལུ་འདི་སྒང་ལས་འདི་རོགས་ཀྱིས་ལེགས་ཤོམ་སྦེ་ར་ཕྱག་ཞུ་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་འདི་གུང་སྟོང་གི་འདི་གནམ་མེད་ས་མེད་དཀའ་ངལ་ཐོན་ས་འདི་ང་བཅས་མ་མཇལ། ཁྲལ་གྱི་ཐད་ལས་འབད་རུང་རོགས་ཀྱིས་དུས་ཚོད་ཁར་ལུ་ཀྲིག་ཀྲིག་སྦེ་ཏེ་ས་བདག་འཛིན་འབད་མི་འདི་ཚུ་གིས་བཏབ། དེ་ལས་མི་ཁྲལ་དང་ཆུ་ཁྲལ་ཁང་ཁྲལ་འདི་ཚུ་ར་དེ་སྦེ་བཏབ་སྦེ་འབདཝ་ད་ལུ་དཀའ་ངལ་འདི་ང་བཅས་ཁྲིམས་ཤིང་རྒེད་འོག་འདི་གནམ་མེད་ས་མེད་དཀའ་ངལ་མ་ཐོན་ཟེར་ཞུ་ནི་ལགས། མ་པ་ང་བཅས་ཀྱིས་འབད་དེ་འབད་རུང་ཞིབ་དཔྱད་འབད་དེ་འབདཝ་ད་ལུ་དེ་སྦེ་ར་ཨིན་པས་ཟེར་མནོཝ་མས་ལགས། ལགས་ལགས་བཀའ་དྲིན་ཆེ་ལགས། ཏེ་མ་པ་ད་ལྟོ་ཁྲི་འཛིན་གྱིས་འབད་བ་ཅིན་གུང་སྟོང་ལས་བརྟེན་ཏེ་གི་སྦེ་དཀའ་ངལ་འདི་མེད་ཟེར་མས། ཏེ་མ་པ་ནཱ་མི་སེར་ལེ་ཤ་ཅིག་ར་བྱོན་དོ་གི་སྦེ་ཏེ་ཁྱོད་ར་གི་ཁ་ཐུག་ལས་བསམ་འཆར་བཀོད་ནི་འོང་། ལགས་སོ། ཁྲི་འཛིན་དབང་མོ་ལུ་ལགས། ད་ཅི་ཁྲི་འཛིན་གྱིས་འབད་བ་ཅིན་གུང་སྟོང་ལས་བརྟེན་ཏེ་གི་སྦེ་དཀའ་ངལ་ག་ནི་མེད་ཟེར་མས་ལགས་ན། ང་བཅས་ཀྱིས་དེ་སྦེ་དྲིས་ཏེ་གི་སྦེ་ད་ས་གོ་ནང་ལས་ཕར་འགྱོ་སྟེ་གི་བལྟ་འབད་བ་ཅིན་གུང་སྟོང་ལས་བརྟེན་ཏེ་གི་སྦེ་ད་ས་ཟ་ཅིག་འབད་མི་མེད། ས་ཟ་ཅིག་འབད་མི་ད་ཚལ་མ་རུ་ཚལ་མ་འགྱུརཝ་ད་ལུ་ནཱ་སྡོད་མི་གི་ཏེ་གཡུས་ཁར་སྡོད་མི་གི་མི་སེར་ཚུ་དང་ད་ཁོང་གི་ས་ཅིག་བཅད་མི་འདི་ཚུ་ལུ་དེ་དང་བསྟུན་པའི་གི་གདོང་ལེན་རི་དྭགས་སྲུང་སྐྱོབ་ཀྱི་ཏེ་དཀའ་ངལ་ལེ་ཤ་ཅིག་ཐོན་མས། ཏེ་འདི་མི་བདེན་ཟེར་ཨིན་ན་ནཱ་གིས་འབད་བ་ཅིན། ད་ལྟོ་ནཱ་གི་ང་བཅས་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། མ་པ་འདི་གུང་སྟོང་གི་ཐད་ལྷོདཔ་ད་ལུ་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ང་བཅས་ཚུ་གིས་ཐད་རི་བ་རི་ར་ནཱ་སྡོད་དགོ་ཟེར་འབད་དེ་འབད་རུང་མ་བཏུབ་ཅིག་མས་ལགས། དེ་སྒང་ལུ་ཏེ་ང་བཅས་ཚུ་གིས་ནཱ་ཡིབ་ཅིག་རེ་འབད་ད་གཡུས་ཁ་ལས་ཕར་འགྱོ། དེ་ལས་ནཱ་ནི་ས་སྟོངམ་ལུས་མི་འདི་ཚུ་ད་ཨ་ཙི་རེ་སྟོངམ་མ་བཞག་པར་སྦེ་ད་སོ་ནམ་གྱི་གླ་འདི་ཚུ་ཏེ་ཨ་ནི་ཚུ་འགོ་བཙུགས་གེ་ཟེར་ད་དེ་ཡང་ད་ཨ་ནི་སྦེ་ད་བསྐྱར་ཞིབ་ཅིག་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ད་ཁོང་ཚུ་གིས་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ད་མི་སེར་འདི་ཚུ་འདི་ད་ནཱ་སྡོད་མི་འདི་ཚུ་གིས་འདི་ལཱ་ག་དེམ་ཅིག་ར་འབད་མས་ལགས། འབད་དེ་འབད་རུང་ར་ད་ཨ་ནི་གུང་སྟོང་ཐད་ལྷོདཔ་ད་འདི་ད་གུང་སྟོང་འདི་རང་བཞིན་གྱིས་ད་ད་ཅི་ཞུ་དོ་བཟུམ་སྦེ་ར་ད་ཁྲི་འཛིན་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནཱ་ལུ་གུང་སྟོང་རང་བཞིན་གྱིས་ར་ཐོན་འགྱོཝ་མས་ལགས། ད་གུང་སྟོང་ནང་ནི་ང་བཅས་ཚུ་གིས་ད་ཕར་ལས་ཕར་སྡོད་མི་འདི་ཚུ་ལོག་འདི་ནཱ་འབོ་གེ་ཟེར་ད་གཞུང་ལུ་ཕྱག་ཞུ་མི་ཅིག་འབད་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ནཱ་ད་འབོ་ཡང་མ་ཚུགས། ད་ལས་ཕར་འབད་དེ་འབད་རུང་ང་བཅས་ཚུ་གིས་དེ་སྦེ་ར་མ་པ་འདི་བསམ་འཆར་ང་བཅས་ཚུ་གིས་ད་ལག་ལེན་འདི་ག་དེ་སྦེ་འཐབ་ནི་སྨོ་ཟེར་བ་ཅིན་ད་ད་ལས་ཕར་འདི་ད་ཨ་ནི་གཞུང་གཡོགཔ་འདི་ཚུ་འདི་ད་ཕར་ལས་ཕར་སྡོད་མི་འདི་ཚུ་འདི་ད་ནཱ་འོང་པ་ཅིན་ད་གུང་སྟོང་ཡང་མི་ལུས་ནི་མས། ཏེ་ད་ཚན་པ་ཡང་ད་བཟུང་ཚུགས་ནི་མས་ཟེར་ད་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཨིན་ས་ཅིག་འབད་རུང་ད་ལྟོ་འདི་གནས་སྟངས་ར་ཨ་ནེམ་ཅིག་ཨིན་ནི་འདི་གིས་ད་ལྟོ་འདི་ཨ་ནི་འབད་མ་ཚུགས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ ད་མ་ང་གོ་སྐབས་ཕུལ་གེ་ལགས། ཁྲི་འཛིན། ད་ང་བཅས་ག་ར་གུང་སྟོང་གུ་ར་གཙོ་བསྟེན་ཏེ་འབད་བ་ཅིན་ད་མ་གནད་དོན་གཞན་འདི་ཚུ་ཏེ་ཞུ་ནི་གི་གོ་སྐབས་མི་ཐོབ་ལགས། ད་ཅིག་ཚ་གྱང་ཅན་ཅིག་འདུག་མནོ་སྟེ་གིས་ང་དེ་སྦེ་ར་ཞུ་ཡི་ལགས། བདག་སྐྱོང་ལགས་ཅིག་ད་བདག་སྐྱོང་གི་ཁ་ཐུག་ལས་རྒེད་འོག་ནང་ལུ་བདག་སྐྱོང་འགོ་དཔོན་ཅིག་སྦེ་ཕྱག་ཞུ་འབདཝ་ད་ལུ་ནཱ་གི་ལཱ་འགན་ངོ་མ་ཅིག་ག་ཅི་ཨིན་ན། ལ་ལུ་གིས་ག་ཅི་སྦེ་ཁ་བཏངམ་སྨོ་ཟེར་བ་ཅིན་ཁྲི་འཛིན་དང་ཁྲི་འཛིན་འོགམ་དེ་ལས་འདི་ནང་ལུ་མི་དག་པ་ཅིག་གི་དེ་ལས་བདག་སྐྱོང་འགོ་དཔོན་ཅིག་བཙུགས། ད་ལཱ་འདི་ཚུ་ཅིག་མིན་འདུག། ད་ཁོ་གི་ཁ་ཐུག་ལས་ཞབས་ཏོག་ག་ཅི་ཕུལ་དོ་ག། གཞུང་ལུ་སྐུ་གཞོགས་ཅིག་མེད་ག་ཟེར་མི་སླབ་མི་ཡང་ལེ་ཤ་ཐོནམ་མས་ལགས། ཨ་ནི་ཅིག་ལགས། ང་བཅས་ཀྱིས་ལཱ་ག་ཅི་ར་འབད་རུང་ལཱ་གཞི་གསརཔ་སྦེ་བཙུགསཔ་ད་ལུ་བྱ་སྟབས་བདེཝ་དང་མ་བདེཝ་ཨ་ཙི་རེ་ཐོནམ་མས་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ཏེ་ང་བཅས་ར་བདག་སྐྱོང་འགོ་དཔོན་འདི་ཚུ་ད་རྒེད་འོག་ཐོནམ་ཐད་ཁར་ལས་ཕར་ཏེ་གཞི་བཙུགས་འབད་དེ་གིས་སྦེ་ས་གནས་ཁར་བཏང་ཕྱག་ཞུ་བའི་ནམ་དུས་ལུ་ཏེ་དེ་སྦེ་གི་ལོ་ནང་ལུ་ཏེ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་པའི་གི་ལོ་རྒྱུས་འདུག་ལགས། ཨིན་དེ་ར་འབད་རུང་ཏེ་གཙོ་བོ་ར་ཏེ་རང་ལུ་རག་ལས་དགོ་པས་ལགས། ཏེ་ཕྱག་ཞུ་ཐངས་ཀྱི་གནས་སྟངས་དང་བསྟུན་ཏེ་གིས་སྦེ་རང་གིས་ཕྱག་ཞུ་བ་ཅིན་འདི་ནང་ལུ་ང་བཅས་ཀྱིས་གདོང་ལེན་ག་ནི་ཡང་མི་བྱེད་པས་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་20། འདི་དང་གཅིག་ཁར་ལུ་ཏེ་རྒེད་འོག་205ཡོད་ལགས། འདི་ནང་ལུ་རྒེད་འོག་205གི་མི་སེར་ག་ར་གིས་ཀུན་གྱིས་མཁྱེན་ས་ཨིན་ལགས། ཏེ་མ་པ་མི་རེ་རེ་གཉིས་གཉིས་ཀྱིས་འདི་མ་པ་ང་བཅས་ཀྱི་རང་རྐྱང་གི་མནོ་ཐངས་ལས་འབད་བ་ཅིན་རྒེད་འོག་བདག་སྐྱོང་འགོ་དཔོན་འདི་ངེས་པར་དུ་དགོཔ་འདུག་ཟེར་མནོཝ་མས་ལགས། ཏེ་འདི་ཡང་ཏེ་ང་བཅས་ཀྱི་བདག་སྐྱོང་འགོ་དཔོན་ཏེ་ང་བཟུམ་ཅིག་འབད་བ་ཅིན་ཏེ་ཧེ་མ་ལས་ར་ས་གོ་ནང་ལས་ར་ས་གོ་དེ་བཟུམ་ཅིག་ནང་ལས་བཙགས་ཏེ་གིས་སྦེ་ཏེ་ཕྱག་ཞུ་ས་གི་ས་གོ་ཡང་དེ་བཟུམ་ནང་འབད་ནི་དེ་གིས་ཏེ་དགོཔ་འདི་ངེས་པར་དུ་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་དཔེ་འབད་བ་ཅིན་ཏེ་ང་བཅས་ར་གི་འཆར་གཞི་གི་ལས་སྣ་ཅིག་བརྩམས་ཏེ་ར་འབད་རུང་ཏེ་གལ་སྲིད་ཏེ་ང་བཅས་ར་འཆར་གཞི་བརྩམ་མི་ནམ་དུས་ལུ་ཏེ་ང་བཅས་ར་སྤྱི་འོག་ཚོགས་པ་འདི་ཚུ་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་སྤྱི་འོག་འཛོམས་འདུ་ཚོགས། སྤྱི་འོག་འཛོམས་འདུ་ནང་ལས་ཏེ་མི་སྡེ་ནང་ལུ་དཀའ་ངལ་ག་བཟུམ་ཡོདཔ་ཨིན་ན་དཀའ་ངལ་གྱི་ཐོ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་རྒེད་འོག་ཚོགས་སྡེ་ནང་ལུ་བཙུགས། ཏེ་རྒེད་འོག་ཚོགས་སྡེ་ནང་ལུ་འདི་དང་དགོས་མཁོ་ཅན་གྱི་གོ་རིམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་སྤྱི་འོག་ནང་ལས་ཕར་ཏེ་ཐོ་བསྡུ་སྒྲིག་འབད་བའི་དཀའ་ངལ་འདི་ཚུ་ང་བཅས་ཀྱིས་ཐོ་བཀོད་འབད་དེ་གིས་སྦེ་འདི་ཚུ་གི་ལས་སྣ་ག་བཟུམ་ཅིག་བཙུགས་པ་ཅིན་འདི་ནང་ལུ་དཀའ་ངལ་སེལ་ཚུགས་པས་ག་འདི་ཚུ་ཡང་དབྱེ་ཞིབ་འབད་དེ་གིས་སྦེ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་རྫོང་ཁག་ཚོགས་འདུ་ལུ་བཙུགས། རྫོང་ཁག་ཚོགས་འདུ་ལས་ཏེ་ཆ་འཇོག་གནང་སྟེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ལྷན་ཚོགས་ལུ་བཙུགས་ཏེ་གིས་སྦེ་མ་དངུལ་རྒྱབ་སྐྱོར་ཞུ་སྟེ་གིས་སྦེ་ང་བཅས་ས་གོ་ནང་ལུ་ཏེ་ལཱ་འབད་དོ་ཟེར་ཞུ་ནི་ཨིན་ལགས། ད་འདི་འདི་ང་བཅས་ཀྱི་འཆར་གཞི་གི་བྱ་སྒོ་རིམ་པ་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། འདི་ནང་ལུ་ཏེ་གཡུས་སྒོ་ནང་ལས་ཕར་ཐད་ཀར་དུ་དཀའ་ངལ་ཡོདཔ་ཐད་ཀར་དུ་སེལ་དགོ་པའི་དཀའ་ངལ་ལས་སྣ་སྦོམ་སྦོམ་ཤོས་ལ་ལུ་ཅིག་ལས་སྣ་ཆེ་ཆུང་དང་མ་དངུལ་དང་བསྟུན་ཏེ་གིས་སྦེ་ཆེ་ཆུང་རྣམ་པ་སྣ་ཚོགས་ཐོནམ་མས་ཟེར་ཞུ་ནི་ཨིན་ལགས། འདི་ནང་ལུ་གལ་སྲིད་ག་དེ་ཅིག་སྦེ་ཏེ་ང་བཅས་ར་རྒེད་འོག་གི་ཐོབ་ཐང་རིམ་པ་གིས་སྦེ་མ་དངུལ་གྱི་ཚད་གཞི་ནང་ལུ་ཚུད་མ་ཚུགས་པའི་གི་ལས་སྣ་སྦོམ་མི་སྡེ་ནང་ལས་དཀའ་ངལ་ཐད་ཀར་དུ་སེལ་དགོ་པའི་གི་ལས་སྣ་འདི་ཚུ་ཡོད་པ་ཅིན་འདི་ནང་ལུ་ང་བཅས་ཀྱིས་ལས་འགུལ་སྦེ་ཞུ་བ་ག་ཏེ་ལུ་ཕུལ་དགོཔ་ཨིན་ན། རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་གཅིག་ཁར་ལུ་གསུང་གྲོས་གནང་སྟེ་གིས་སྦེ་རྫོང་ཁག་འཆར་གཞི་སྡེ་ཚན་དང་རྫོང་ཁག་བདག་སྐྱོང་ལུ་གྲོས་བསྟུན་འབད་དེ་གིས་སྦེ་ཏེ་ལས་སྣ་འདི་ཚུ་ང་བཅས་ཀྱིས་ལས་འགུལ་གྱི་ལས་སྣ་སྦེ་བཙུགས་ཏེ་གིས་སྦེ་ཐད་ཀར་དུ་ས་གནས་ཁར་ལུ་ང་བཅས་ཀྱིས་དཀའ་ངལ་སེལ་ཚུགས་པས་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་རྒེད་འོག་ནང་ལས་ཕར་ཕྱག་ཞུ་སྟེ་མི་སྡེ་ནང་ལུ་མི་སྡེ་ཞབས་ཏོག་ཞུ་བའི་སྐབས་ལུ་ཏེ་ཐད་ཀར་དུ་དཀའ་ངལ་ཡོད་མི་འདི་ཚུ་ལས་སྣ་ནང་མ་ཚུད་མི་འདི་ཚུ་ཡང་ང་བཅས་རྒེད་འོག་ཁྲི་འཛིན་གོང་འོག་དང་རྒེད་འོག་ཚོགས་སྡེ་གི་འཐུས་མི་ཏེ་ལྷག་པར་དུ་སྤྱི་འོག་ནང་ལས་ཕར་ཡོད་པའི་གི་གཡུས་སྒོ་ནང་གི་མི་སེར་འདི་ཚུ་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ང་བཅས་ཀྱི་དཀའ་ངལ་འདི་ཐད་ཀར་དུ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་བདག་སྐྱོང་ཁ་ཐུག་ལས་ད་ཆ་རྐྱེན་ག་ཅི་སྦེ་ཏེ་འབད་དེ་གིས་སྦེ་ཏེ་མི་སེར་ལུ་ཕྱག་ཞུ་དོ་ག་མ་བཏུབ་བཏུབ་སྦེ་ཞུ་སྟེ། ད་ཨ་ནི་འབདཝ་ད་ལུ་ད་ང་ལུ་འདི་ཚོར་སྣང་འདི་སོ་སོ་ཅིག་སྦེ་ར་བྱུང་དོ་ལགས་དམངས་མི། ཕྱག་ལཱ་མང་ཧེ་ཟེར་ཅིག་འདི་ཏེ་རོགས་བདག་སྐྱོང་གིས་མཛད་དོ་ཟེར་བ་ཅིན་ནཱ་ལཱ་ཁག་སྦེ་བཙག་འཐུ་གྲུབ་སྟེ་གིས་སྦེ་ད་འདི་ནང་ལུ་ད་ཁྲི་འཛིན་དང་ཁྲི་འཛིན་འོགམ་སྦེ་བསྐོཝ་ད་ལུ་ནཱ་ལུ་ཕྱག་ལཱ་འདི་ག་ནི་ཡང་མེདཔ་བཟུམ་སྦེ་ཆ་རྐྱེན་ཡང་ག་ནི་ཡང་མེདཔ་བཟུམ་སྦེ་ལགས། ཏེ་འདི་ཐོབ་རིམ་པ་རྐྱངམ་ཅིག་འདི་གི་དོན་ལས་འབད་བ་ཅིན་ཏེ་འདི་འོས་འབབ་ཅིག་འདུག་ག་ཟེར་མི་ཅིག་ལགས། མ་པ་ནཱ་བདག་སྐྱོང་གིས་ཞུ་མི་གི་ཨ་ནི་ད་ཟེར་བ་ཅིན་ལགས། ཨ་ནི་ད་ལྟོ་ཚུན་ཚོད་རིང་ལུ་ལགས། མ་པ་ཏེ་ང་བཅས་ཀྱིས་ནཱ་ད་ལྟོ་ཞུ་ནི་གོ་སྐབས་མ་ཐོབ་ལགས། མ་པ་ང་བཅས་ཀྱིས་ད་སོ་སོ་སོ་སྦེ་ད་འབད་འབདཝ་མེན་ཟེར་ཞུ་ནི་ལགས། ཁོང་གིས་ཡང་ད་ལྟོ་ཞུ་མི་འདི་ཚུ་ཏེ་ང་བཅས་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གིས་ར་ལགས། ལཱ་འདི་ཚུ་ད་གཡུས་སྒོ་ལས་ཕར་དཀའ་ངལ་ཐོན་མི་འདི་ཚུ་ཡང་ད་བསྟུན་གྲོས་སྦུག་ལུ་བཙུགས་ཏེ་གིས་ད་སྤྱི་འོག་ནང་ལས་ཕར་ད་ཚོགས་པ་འདི་ཚུ་གིས་ད་བསྡུ་ལེན་འབད་དེ་གིས་ནཱ་རྒེད་འོག་ཚོགས་སྡེ་ནང་བཙུགས། དེ་ལས་ད་ནཱ་བདག་སྐྱོང་གིས་ཞུ་མི་འདི་འདི་ཨིན་ལགས། ང་བཅས་ཚུ་ག་ར་ད་གཅིག་སྒྲིལ་གྱི་ཐོག་ལུ་ར་ད་ལཱ་འབད་དོ་ཟེར་ཞུ་ནི་ལགས། ག་ཏེ་ཧོང་ཏོ་ལུ་ད་དཀའ་ངལ་ཐོན་མི་ག་ཨ་ནི་འདི་ཚུ་འདི་གཅིག་ཁར་སྦེ་ར་འགྱོ། ད་ཁྲི་འཛིན་ལུ་ཞུ། དེ་ལས་ང་བཅས་ཚུ་ག་ར་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ལགས། ལཱ་འདི་ད་ལྟོ་འདི་ཁོང་གིས་ ཞུ་མི་འདི་མ་པ་ཏེ་ཡར་ལས་མར་སྦེ་ད་ཞུ་ཞུ་ཞུ་བ་ཅིན་ད་ཁྲིག་ཁྲི་མེད་པ་ལགས། ཨིན་ད་ལུ་ད་ལྟོ་འདི་ད་ལྟོ་ཁོང་གིས་ཞུ་མི་འདི་ཚུ་འདི་ད་མ་པ་ང་གཅིག་མཐུན་སྦེ་ར་འབད་དོ་ཟེར་ཞུ་ནི་ལགས། ལཱ་འདི་ར་སོ་སོ་སྦེ་འབད་འབདཝ་མེན་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ང་གིས་ཅིག་ག་དེ་སྦེ་འབད་དོ་ཟེར་བ་ཅིན་མ་པ་ཆ་ཅིག་ལས་སྣ་འདི་ཚུ་སྤྱི་འོག་བརྒྱུད་དེ་འོངམ་ད་ལུ་ག་ར་མཉམ་འབྲེལ་གྱི་ཐོག་ལས་ར་མཛད་དགོ་ནི་མས་པ། བདག་སྐྱོང་གིས་ཅིག་ལས་སྣ་མང་ལཱ་མང་ཤོས་ཅིག་ལམ་སྟོན་ནང་ཨིན་ཟེར་མི་ཅིག་གོ་དོ་ལགས། ད་གཞུང་གི་ཁ་ཐུག་ལས་བཅའ་ཡིག་སྒྲིག་གཞི་བཅའ་ཁྲིམས་ག་ཅི་ར་ད་འཕྲི་སྣོན་མཛད་དེ་སྦེ་བསྒྱུར་བཅོས་འོང་མི་ཚུ་པུ་ར་ཁོང་གི་ཁ་ཐུག་སྦེ་ནཱ་ཁྲི་འཛིན་ནང་ཁྲི་འཛིན་འོགམ་ཚོགས་པ་འདི་ཚུ་ལུ་ལམ་སྟོན་འབད་དགོ་པས་ཟེརཝ་ད་ལུ་དེ་ནང་ལུ་ཤེས་བྱ་ཆུང་བའི་གི་ཏེ་རྐྱེན་ཅིག་མེད་ག་ཟེར་མི་ཅིག། ཏེ་རྒཔོ་དང་ཁྲི་འཛིན་དང་ཁྲི་འཛིན་འོགམ་འདི་ཚུ་ག་ར་ཏེ་ཤེས་ཚད་ཅིག་འབད་བ་ཅིན་སོ་སོ་སྦེ་འདི་གི་ལམ་སྟོན་འབད་དེ་གིས་སྦེ་ད་རུང་དུས་ཚོད་འཕྲོ་བརླག་ཅིག་བཏང་དགོཔ་མིན་འདུག་པ་ལགས། ཨ་ནི་ཅིག། ཨ་ནི་སྐོར་ལས་འདི་ད་མ་པ་ཉམས་མྱོང་དང་འཁྲིལ་ཏེ་བྱུངམ་མས་པ་ལགས། ཨིན་ས་ཅིག་འབད་རུང་ང་བཅས་རྒེད་འོག་གི་ཨ་ནི་ཁྲི་འཛིན་དང་དམངས་མི་འདི་ཚུ་འདི་ད་ད་ལྟོ་ཚུན་ཚོད་རིང་ལུ་འདི་ད་ཤེས་ཚད་ད་མེད་མི་ཙང་ཙང་ར་མེད་པ་ལགས། ཨིནམ་ད་ལུ་ཏེ་སྒྲིག་གཞི་དང་ལམ་སྟོན་བཅའ་ཡིག་དང་བཅའ་གཞི་བཅའ་ཡིག་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་འདི་ཚུ་འདི་ང་བཅས་ཚུ་གིས་ད་ཨ་ཙི་རེ་ཨ་ནི་མི་སེར་དང་གཅིག་ཁར་ད་འབྲེལ་བ་རེ་འཐབ་ད་ལཱ་རེ་འབད་འབདཝ་ད་ལུ་ད་ང་བཅས་ཚུ་འདི་ཚོགས་རྒྱན་གྱི་ཐོག་ཁ་ལུ་དབང་དུ་བཏང་སྟེ་གིས་ལགས། ཨ་ནི་འབད་ནི་འདི་གིས་ད་ཨ་ཙི་རེ་ཟེར་བ་མི་འགྱོ་ག་ཟེར་ཏེ་ལྟ་རྟོག་འབད་མི་འདི་ཁོང་ད་བདག་སྐྱོང་གིས་ལྟ་རྟོག་འབད་ཏེ་འཐུས་ཤོར་རྒྱན་ཤོར་མེདཔ་སྦེ་ཨ་ནཱ་འབད་དོ་ཟེར་ཞུ་ནི་ལགས། ཨ་ནཱ་ཁྲི་འཛིན་གྱིས་ཁ་སྐོང་ཞུ་ནི་ཡོད་ག་ལགས། ད་ཤེས་ཚད་ཀྱི་སྐོར་ལས་ཅིག། ཤེས་ཚད་འདི་མ་པ་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་མ་པ་རོགས་སྔོན་མ་ལས་རོགས་ས་གནས་གཞུང་གི་བཅའ་ཁྲིམས་བཙག་འཐུ་གི་བཅའ་ཁྲིམས་དང་འཁྲིལ་འབདཝ་ད་ལུ་ཤེས་ཚད་གནམ་མེད་ས་མེད་དགོཔ་མེད་ཟེར། དེ་ལས་ཨ་ནི་མཐོང་ཞིནམ་ལས་འདི་ཏེ་ཆོས་རྒྱུགས་ཨ་ཙི་རེ་རྐྱབ་འབདཝ་ད་ལུ་མ་པ་འདི་གི་ཐོག་ཁ་ལུ་ག་ར་གིས་དེ་སྦེ་འབད་དེ་གིས་སྦེ་ངོས་ལེན་འབད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་འདི་དེ་སྦེ་ར་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཨ་ཙི་རེ་འདི་ཤེས་ཚད་མེད་པ་ཅིན་འདི་ཨ་ཙི་རེ་དཀའ་ངལ་འདི་ཐོན་པས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་བདག་སྐྱོང་འགོ་དཔོན་གྱིས་ཞུ་དོ་བཟུམ་སྦེ་ཏེ་ང་བཅས་ཤེས་ཚད་ཀྱི་མེད་པའི་སྐབས་ལུ་མ་པ་ལཱ་འདི་འབད་ནི་འདི་ཉམས་མྱོང་གི་ཐོག་ཁ་ལུ་ཏེ་འབད་འབདཝ་ད་ལུ་མ་བཏུབ་ཅིག་མེད། མེད་ནི་སྦེ་མེད་དེ་འབད་རུང་ཨ་ཙི་འདི་ཤེས་ཚད་དང་འཁྲིལ་འགྱོཝ་ད་ལུ་ཨ་ཙི་ཅིག་དཀའ་ངལ་འདི་ཐོན་པས་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལས་ཕར་འདི་རོགས་གཞུང་གི་དམིགས་གཏད་འབད་རུང་འདྲ་སྲིད་བྱུས་འབད་དེ་འབད་རུང་འདྲ་ཤེས་ཚད་འདི་དགོཔ་སྦེ་ར་དེ་ལས་ཨ་ནི་གི་གཞུང་གི་ཐུགས་བཞེད་འདི་དེ་སྦེ་ཨིན་པས། ཨིནམ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཤེས་ཚད་ཨེམ་ཅིག་ར་དགོཔ་ཨིན་ཟེར་བའི་གི་འབྲེལ་ཐག་འདི་ག་ནི་ཡང་མི་ཆོད་ཟེར་ཞུ་ནི་ལགས། ཨིནམ་ད་ལུ་དེ་སྦེ་སྔོན་མ་བཟུམ་སྦེ་ར་འགྱོ་འགྱོ་འོང་ག་ཡང་མི་ཤེས་ལགས། འབདཝ་ད་ལུ་ང་བཅས་ནཱ་ལཱ་འབད་བའི་གི་གནམ་འདི་ལུ་འདི་ཤེས་ཚད་མེད་པ་འདི་གནམ་མེད་ས་མེད་ལཱ་ཁག་འདུག་ལགས། ཤེས་ཚད་འདི་དགོཔ་འདི་ངེས་ཏིག་ཨིན་པས། ཨིན་དེ་འབད་རུང་ནཱ་ལས་ར་རྒེད་འོག་ནང་ལས་ར་ཤེས་ཚད་ཡོད་མི་ཅིག་བཏོན་ཐབས་མེདཔ་འདྲཝ་ཅིག་འབད་བ་ཅིན་ཐབས་ར་མེད་པར་འབད་འབདཝ་ཐོན་པས་ཟེར་ཞུ་ནི་ལགས། གཅིག་འདི་ཨ་ནི་འཕྲོ་མཐུད་དེ་ར་ཞུ་འདྲཝ་ཅིག་འབད་བ་ཅིན་གཅིག་འདི་གུང་སྟོང་གི་སྐོར་ལས་ནཱ་གསར་གྱི་ཏེ་རྒེད་འོག་ལ་ལུ་ནང་གནམ་མེད་ས་མེད་ཏེ་གུང་སྟོང་ལུས། དེ་ལས་ས་ཡིག་ག་ར་ཚན་པ་བསྒྱུར་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏང་མི་ལོ་རྒྱུས་ཨིན་པས། ནཱ་གི་འདི་དཀའ་ངལ་གནམ་མེད་ས་མེད་མེད་པའི་གི་ལོ་རྒྱུས་ཨིན་པས་ཟེར་ནཱ་གི་འདི་དྲི་བ་འདི་དེ་སྦེ་ཨིན་པས། ཨིནམ་ད་ལུ་མ་པ་ཨ་ནི་གི་གནམ་མེད་ས་མེད་ཀྱི་ཏེ་དཀའ་ངལ་མེད་ཟེར་ཅིག་ཡང་མེན་ལགས། དཀའ་ངལ་འདི་ག་ར་གིས་མཁྱེན་གསལ་ཆེ་ལགས། མ་པ་དཀའ་ངལ་འདི་ཨ་ཙི་རེ་ཡོད། ཡོད་དེ་འབད་རུང་མ་པ་གུང་སྟོང་ཡོད་མི་གི་རྐྱངམ་ཅིག་ཚན་པ་བསྒྱུར་ག་ཟེར་འབད་བ་ཅིན་དེ་ཡང་མེན་ཟེར་ཨིན་ནི་ལགས། ག་ར་གིས་གཡུས་ཁར་སྡོད་མི་འདི་ཨ་རྒས་དང་ཨང་རྒས་ཙང་ཙང་སྦེ་ཏེ་ན་གཞོན་འདི་ཚུ་ག་ར་དཔེ་ཆ་ལྷབ་སྟེ་གཞུང་གཡོག་ནང་འཛུལ་ཨ་ནི་སྦེ་འབདཝ་ད་ལུ་ག་ར་གིས་ས་ཡིག་འདི་ཡོད་ཚད་ཅིག་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། ཨིན་དེ་འབད་རུང་གཞུང་གི་ཁ་ཐུག་ལས་སྲིད་བྱུས་དང་ལམ་ལུགས་ག་དེ་སྦེ་ཡོད་སྨོ་ཟེར་བ་ཅིན་ཏེ་ས་ཡིག་འདི་སྟོང་མ་བཞག་པར་སྦེ་ཨིན་ཅི་མིན་ཅི་ལག་ལེན་འཐབ་དགོ་པའི་གི་ར་དེ་སྦེ་སྲིད་བྱུས་འདུག་ཟེར་བཀའ་རྒྱ་འདུག་ཟེར་ཞུ་ནི་ལགས། ཨིན་དོ་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་འདི་ལཱ་དེ་སྦེ་ར་འབད་དོ། ནཱ་འབད་མི་ཆ་ཁྱབ་ཀྱིས་འདི་འབད་འབད་ས་ར་སྡོད་དོ་ལགས། འབདཝ་ད་ལུ་ཨ་ཙི་རེ་འདི་རོགས་གུང་སྟོང་ཡོད་མི་འདི་ཚུ་འདི་མེད་ཐབས་མེདཔ་ཅིག་ཨིན་པས། ཡང་ས་འདི་གཞུང་གི་བཀའ་རྒྱ་དེ་སྦེ་ཨིན་པས། ཏེ་ལོག་སྟེ་ནཱ་གཡུས་ཁར་འོང་སྦེ་ལཱ་འབད་དགོ་ཟེར་འབདཝ་ད་འདི་ཡང་སྟབས་མ་བདེཝ་ཁག་ཁ་ཨིན་པས་ཟེར། ག་ཅི་སྦེ་ཟེར་བ་ཅིན་གཞུང་གཡོག་ནང་ཨིན་པ་ལས་བརྟེན་ཏེ་གིས་སྦེ་གཞུང་གཡོག་ཕྲང་ཕྲང་བརྟེན་ཏེ་གིས་སྦེ་ནཱ་གཡུས་ཁར་ནཱ་བཙུགས་ཏེ་ཡང་སྟབས་མ་བདེ་ལགས། ཨ་ནི་འབདཝ་འདི་གིས་ད་ལྟོ་ཚུན་ཚོད་འདི་གོ་བ་བརྡ་སྤྲོད་འདི་འབད་འབད་ས་ར་ཨིན་པས། ཨིན་ད་ལུ་དཀའ་ངལ་འདི་ཨ་ཙི་རེ་ཐོན་པས། ཐོན་ཏེ་འབད་རུང་ཁྲལ་འཁྲི་གི་ལ་ལུ་རྒེད་འོག་ནང་ག་ཅི་ཐོནམ་ཨིན་ཟེར་བ་ཁྲལ་བསྡུ་ད་ལུ་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་འདི་རིག་པ་སེམས་ཅན་གྱི་ཨ་ནི་ཨིན་ཟེར་བའི་གི་ལོ་རྒྱུས་འདུག། ཨིན་དེ་འབད་རུང་ང་བཅས་ད་ལྟོ་ཚུན་ཚོད་འདི་དཀའ་ངལ་འདི་བཟུམ་འདི་མ་ཐོན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ཏེ་རོགས་ཁྲི་འཛིན་གྱིས་ཞུ་ཐངས་ལྟར་འབད་བ་ཅིན་ཏེ་གུང་སྟོང་ཡོད་མི་སྟབས་མ་བདེ་མི་ཚུ་ག་ར་ཞི་གཡོག་འབད་གི་ཏེ་ལོ་རྒྱུས་སྦེ་དེ་སྦེ་ཞུ་སྟེ་ཏེ་ཁྲིམས་ཤིང་རྒེད་འོག་གི་གུང་སྟོང་ཡོད་རེ་ཟེར་གི་ཏེ་ཁྲོམ་ནང་བཞུགས་མི་ཚུ་ག་ར་ཞི་གཡོག་འབད་བ་ཅིན་གནམ་མེད་ས་མེད་རབ་ཨིན་མས་ལགས། ཁྲིམས་ཤིང་རྒེད་འོག་ནང་དེ་མེནམ་འདྲཝ་ཅིག་འབད་བ་ཅིན་ན་གཞོན་ན་ཆུང་ཡང་ལེ་ཤ་ཅིག་འོང་ཟེར་ང་གིས་ཏེ་དོགས་པ་འདི་དེ་སྦེ་ར་བསྐྱེད་དོ། ཏེ་ནཱ་གིས་དེ་སྦེ་ར་གསུངས་ཏེ་ཏེ་ནཱ་གིས་མཁྱེན་དོ། ལགས་ད་ས་རམ་འགོ་དཔོན་ལགས། ད་དང་པ་སོ་ནམ་འགོ་དཔོན་ལུ་རྒྱ་སྐྱེད་འགོ་དཔོན་ལུ་ངེའི་དྲི་བ་ཅིག་དེ་སྦེ་ར་ཞུ་དོ་ལགས། དང་པ་ར་ནཱ་ཏེ་ཁྲིམས་གཞུང་རྒེད་འོག་ནང་འབད་བ་ཅིན་འབྲུ་སྣ་གི་རིགས་འབད་བ་ཅིན་ག་ཅི་ར་འཚོ་དོ་ག། དངུལ་ཐོག་གི་རིགས་འབད་བ་ཅིན་ག་ཅི་ར་འཚོ་དོ་ག། ཏེ་འཚོ་བ་གིས་མི་བཏུབ་པས། མི་སེར་གྱི་ནང་ལས་སྤྲོ་བ་དང་སེམས་ཤུགས་ཅིག་ཡང་དགོ་པས། ཏེ་མི་སེར་གྱི་ངོས་ལེན་ཅིག་ག་དེ་སྦེ་འདུག་ག་ཟེར་ཨ་ནི་ཅིག་ལགས། ང་བཅས་ནཱ་ཁྲིམས་གཞུང་རྒེད་འོག་ནང་འབད་བ་ཅིན་ད་འབྲུ་སྣ་གི་རིགས་ནང་ལས་ངོ་མ་ངོ་མ་ར་གཙོ་བོ་ར་རས་དང་གེ་ཛ་ཨིན་ཟེར་ཞུ་ནི་ཨིན་ལགས། ད་ཁོང་ལུ་ད་མི་སེར་འདི་ཚུ་གི་འོང་འབབ་བཟོ་ནི་ནང་ལུ་འབད་བ་ཅིན་ད་ང་བཅས་ནཱ་ལུ་རྒེད་འོག་ནང་ལུ་ཁ་གཏད་དང་ཁ་མེད་ཟེར་འབདཝ་ད་ལུ་ནཱ་ཁ་གཏད་ལུ་འབད་བ་ཅིན་ད་འོང་འབབ་བཟོ་ནི་གི་ལོ་ཐོག་ངོ་མ་ཅིག་བཀལ་བ་ཨིན་ཟེར་ཞུ་ནི་ཨིན་ལགས། ཏེ་ཁ་མེད་མ་ལས་འབད་བ་ཅིན་ད་ཚལ་ལུ་དང་དེ་ལས་ས་ག་གི་དེ་ལས་ཨ་ནི་ཚུ་གིས་ཁོང་གི་འོང་འབབ་བཟོཝ་མས་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ལུ་ད་ཁོང་ལུ་ག་ཅི་དགོཔ་འདུག་ཟེར་བ་ཅིན་ད་ང་བཅས་ནཱ་ལུ་ཐོན་ཤུགས་འདི་ཚུ་ལོ་ལྟར་གྱི་དུས་ཚོད་ཁར་ལུ་ཐོན་སྦེ་འབདཝ་ད་ལུ་ད་ཁོང་ལུ་དཀའ་ངལ་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ཚོང་འབྲེལ་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ད་ཁོང་གི་ལོ་ལྟར་ནང་ལུ་ད་ཁོང་གི་ཐོནམ་ད་ལུ་ད་ཚོང་འབྲེལ་ནང་ལུ་དཀའ་ངལ་བྱུང་བ་གིས་མ་ཚད་ད་ཚོང་འབྲེལ་གྱི་ནང་ལུ་ཉོ་མི་གི་འདི་ཚུ་གིས་འབད་བ་ཅིན་ད་ཡུན་བརྟན་སྦེ་ཐོན་ཤུགས་འདི་ཡུན་བརྟན་སྦེ་ཐོན་དགོཔ་ལས་བརྟེན་ད་ང་བཅས་ནཱ་ལུ་དུས་ཚོད་ནང་ལུ་རྐྱངམ་ཅིག་ཐོན་པ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ཐོནམ་མས་ཟེར་ཞུ་ནི་ཨིན་ལགས། ད་མི་སེར་གྱི་སྤྲོ་བ་འབད་བ་ཅིན་ད་མང་ཤོས་ར་ད་ང་བཅས་ཀྱི་ནང་ལུ་ཤིང་འབྲས་དང་དེ་ལས་འོང་འབབ་བཟོ་ཚུགས་པའི་གི་ལོ་ཐོག་ནང་ལུ་སྤྲོ་བ་བསྐྱེདཔ་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་འདི་ཚུ་ད་ཨ་རྟག་ར་ཞུ་དོ། བདག་སྐྱོང་ལུ་ཞུ་དགོ་པས་ལགས་ནི། ག་ཏེ་ནང་འབད་རུང་ད་གཞུང་གི་ཁ་ཐུག་ལས་འབད་རུང་དམིགས་བསལ་སོ་ནམ་ལྷན་ཁག་གི་ཁ་ཐུག་ལས་ཁོ་ར་མི་རྗེ་བློན་པོ་ཁོ་ར་གི་ཁ་ཐུག་ལས་མི་སེར་སོ་ནམ་པ་ཚུ་ལུ་ད་སོ་ནམ་གྱི་ནང་ལུ་གཙོ་བཏོན་ཟེར། རང་མགོ་རང་འདྲོངས་བཟོ་ཟེར། ད་ཕྱིར་ཚོང་འཐབ་ནི་ནང་ལུ་ཚོང་འབྲེལ་འཐབ་ནི་ནང་ལུ་གཙོ་བཏོན་ཟེར། ལོགས་ཅིག་ཁ་ལས་ཚོང་ལམ་འདི་མེད། ཏེ་བརྡབ་གསིག་འདི་མི་སེར་ལུ་རྐྱབ་འབདཝ་ད་ལུ་མི་བཏུབ་པས་མེན་ན། ཨ་ནི་འབདཝ་ད་ལུ་བདག་སྐྱོང་གི་ཁ་ཐུག་ལས་མི་སེར་ལུ་རྒྱབ་སྐྱོར་སྦེ་ཚོང་ལམ་ལགས། ཨ་ནི་བཏོན་ནི་གི་ནང་ལུ་དེ་ལས་ཅིག་རོགས་གཞུང་གི་ཁ་ཐུག་ལས་བའི་བེཀ་པོ་ལི་སི་ཟེར་རོགས་མི་སེར་ཚུ་ལས་ཉོ་སྟེ་གིས་འབག་ནི་གི་དེ་མ་པ་ཞལ་ལས་འདི་གསུངས་མི་འདི་ལག་ལེན་ག་དེ་སྦེ་འཐབ་དོ་ག། འདི་ཚུ་ག་དེ་སྦེ་འབད་དོ་ད་ནཱ་ལགས། ང་བཅས་ར་ད་ཁྲིམས་ཤིང་རྒེད་འོག་ལུ་འབད་བ་ཅིན་མི་སེར་མང་ཟེར་ཅིག་ར་ཏེ་ང་བཅས་ཀྱི་ཐོན་ཤུགས་འདི་ཏེ་ད་ཅི་གོང་ལས་ཏེ་སོ་ནམ་རྒྱ་སྐྱེད་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ཐོན་ཤུགས་འདི་ཚུ་གི་སེམས་ཤུགས་བསྐྱེད་བཅུག་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མང་ཟེར་ཅིག་གནང་། ཏེ་ནཱ་ཐོན་ར་ཏེ་གྲུབ་འབྲས་ཐོན། ཏེ་ཚོང་སྒྱུར་འཐབ་ནི་གི་ཐད་ཁར་ལྷོདཔ་ད་ལུ་ཏེ་ཚོང་ལམ་ཨ་ཙི་ལེགས་ཤོམ་སྦེ་འགྱོ་མ་བཏུབ་པར་མི་སེར་གནམ་མེད་ས་མེད་དཀའ་སྡུག་ཆེ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་མི་སེར་གྱི་དཀའ་ངལ་མི་སེར་གྱི་ཞུ་བ་ལྷོད་བཞིན་དུ་ཏེ་དུས་ཚོད་ཁར་ལུ་ང་བཅས་ར་རྒེད་འོག་ནང་ད་མི་སྡེ་ཞབས་ཏོག་ཕུལ་མི་འདི་ཚུ་ག་ར་གསུང་གྲོས་གནང་སྟེ་གིས་སྦེ་གྲོས་བསྟུན་འབད་དེ་གིས་སྦེ་ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལྷན་ཁག་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ལགས། དཔེ་འབད་བ་ཅིན་ང་བཅས་ཀྱི་སོ་ནམ་རྫོང་ཁག་སོ་ནམ་འགོ་དཔོན་ལུ་ཡང་ཞུ་བ་ཕུལ། དེ་ལས་ང་བཅས་ཀྱི་ཨེ་ཨེམ་སི་ལུ་ཡང་ཞུ་བ་ཕུལ། དེ་ལས་FCB ལུ་ཡང་ཞུ་བ་ཕུལ། ནེམ་འབད་ཞིནམ་ལས་ཏེ་ང་བཅས་ཀྱི་ཏེ་ཁོ་ར་ཁ་ཐུག་ལས་ཏེ་བའི་པེཀ་དང་ནེམ་གྱི་སྲིད་བྱུས་ནང་ལུ་འདི་ཏེ་ཁོ་ར་གིས་མི་རེ་རེ་བཞིན་དུ་ཁྱིམ་གུང་པ་རེ་རེ་ལས་ཏེ་ཀེ་བ་ཀེ་ཇི་རེ་རེ་གཉིས་གཉིས་ཐོན་སྦེ་བཙོང་མ་ཚུགས་པའི་དཀའ་ངལ་ཡོད་པ་ཅིན་འདི་ནང་ལུ་འདི་རྒྱབ་སྐྱོར་ཕུལཝ་ད་ཡང་ལཱ་ཁག་འདུག་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་སྤྱི་འོག་ཚོགས་པ་དང་མི་སྡེ་ལུ་མི་སེར་འདི་ཚུ་ལུ་ཡང་གོ་བ་སྤྲོད་དེ་གིས་སྦེ་ཁོ་ར་སྡེ་ཚན་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཚོང་སྒྱུར་འཐབ་ཚུགས་པའི་གི་ཏེ་འདི་ནང་ལུ་བསྡུ་ལེན་འབད་དེ་གིས་སྦེ་འདི་ནང་ལུ་ཐད་ཀར་དུ་ང་བཅས་ཀྱིས་ཡང་འབྲེལ་བ་འཐབ་སྟེ་གིས་སྦེ་འདི་ནང་ལུ་ཏེ་བཙོང་མ་ཚུགས་མི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་དུས་ཚོད་ཀྱི་ཁེ་ཕན་ཅིག་རྐྱངམ་ཅིག་ཨིན་པས་ལགས། ཏེ་མཐའ་མཇུག་ནང་ལུ་ཏེ་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཅིག་ཨ་ནི་སོ་ནམ་རྒྱ་སྐྱེད་འགོ་དཔོན་ལགས། ད་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ད་རུང་ཁྲི་འཛིན་གྱིས་ཞུ་གནང་སྟེ། ཨིན་ཅི་མིན་ཅི་ཚད་མ་འགྱུར་མི་འདི་གུང་སྟོང་ཨིན་མི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་མི་བདེན་ཟེརཝ་ད་ལུ་ནཱ་སྡོད་མི་ཚུ་གིས་འབད་རུང་ར་ལ་ལུ་བཟའ་ཆས་མ་འབད་བར་བཞག་སྦེ་ཚད་མ་ནང་འགྱུར་འབདཝ་ད་འདི་ད་མི་ཚུ་ད་སོ་ནམ་གྱི་ལཱ་ནང་ལུ་འདི་རེ་ཐག་ཆད་ར་ཆད་དོ་བཟུམ་སྦེ། ད་འདི་དཀའ་ངལ་འདི་ག་ཅི་ཨིན་ན་ང་ཞུ་ནི་མེད། འདི་ག་དེ་སྦེ་འདུག་ཏེ་ལགས། མི་སེར་ཚུ་གི་ཁ་ཐུག་ལས་ད། ད་ཅི་ཁྲི་འཛིན་གྱིས་ཞུ་དོ་བཟུམ་ཅིག་ཨིན་ལགས། ད་ང་བཅས་ནཱ་ལུ་ད་མི་རློབས་ད་གུང་སྟོང་ཟེརཝ་ད་ལུ་ད་གུང་སྟོང་འདི་མེནམ་བཟུམ་ཅིག་སྦེ་ད་མི་གི་ནང་ལུ་སྟོབས་ཤུགས་མེད། དཔེ་འབད་བ་ཅིན་ད་ཨ་རྒས་ཨ་ངེ་ཅིག་སྦེ་འབདཝ་ད་ལུ་གུང་སྟོང་མེནམ་ཅིག་སྦེ་ཏེ་ལཱ་འབད་གེ་ཟེར་འབད་མ་ཚུགས་པའི་དཀའ་ངལ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ནཱ་ལུ་ད་ཚད་མ་སྦེ་ད་ཨ་ནི་བཟུམ་སྦེ་ཞིང་འདི་ཚུ་ས་གཞི་འདི་ཚུ་བཟའ་ཆས་སྦེ་འབད་མ་ཚུགས་པར་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ད་ང་བཅས་ནཱ་ལུ་ད་འདི་ཚུགས་མི་འདི་ཚུ་ལ་ལུ་ད་རང་གི་བུང་གིས་བཅོ་མི་འདི་ཚུ་གིས་ད་ལ་ལུ་ས་གཞི་མིན་འདུག་པ་ལགས། ད་ཨ་ནི་བཟུམ་ཅིག་སྦེ་འབད་བ་ཅིན་ད་ཁོང་གིས་སྦེ་ལེན་སྦེ་སྦེ། དེ་ལས་ད་དེའི་ཐོག་ཁ་ལུ་ད་འབད་མ་ཚུགས་པ་ཅིན་ད་ང་བཅས་ནཱ་ལུ་སོ་ནམ་འཕྲུལ་ཆས་ཀྱི་ནཱ་FMCL ཟེར་ཨ་ནི་བཟུམ་སྦེ་གི་འཕྲུལ་ཆས་འདི་ཚུ་གིས་རྒྱབ་སྐྱོར་འབད་སྦེ་ཁོང་གིས་ལེན་སྦེ་སྦེ་ཁོང་གིས་དེ་སྦེ་འབད་དོ་ཟེར་ཞུ་ནི་ལགས། ལགས། ད་ད་ལྟོ་ཨིན་ན་མཇུག་ར་ང་ཁྲི་འཛིན་ལུ་ད་ཨ་ནི་ཞུ་གེ་ལགས། ད་ཁྲིམས་གཞུང་གི་འདི་ནང་ལུ་ལགས། རྒེད་འོག་གོང་འཕེལ་དང་འབྲེལ་བའི་གི་ལས་སྣ་འབདཝ་ད་ལུ་ད་ ད་གཙོ་རིམ་འདི་ཚུ་གཙོ་བོ་ར་ག་ཅི་གུ་བཟུང་སྟེ་གི་སྦེ་ད་ལེ་ཤ་འབད་བ་ཅིན་ཏེ་སྤྱི་འོག་རེ་རེ་གི་བྱིན་དོ་གི་མི་སེར་གྱི་རེ་བ་དང་འཁྲིལ་ཏེ་འབད་བ་ཅིན་ལེ་ཤ་ཅིག་ར་འོང་ལགས། དེ་ནང་ལས་གཙོ་རིམ་བཟུང་སྟེ་གི་ཁག་ཆེ་ཤོས་དག་པ་ཅིག་ད་ག་ཅི་ར་ད་དེ་ནང་ལུ་དམིགས་གཏད་བསྐྱེད་དེ་སྦེ་ཏེ་ལས་སྣ་བརྩམ་དོ་ག་ཟེར་མི་ཅིག་ལགས། ང་བཅས་ནི་རྒེད་འོག་གི་ཐད་ཁར་ལྷོདཔ་ད་ལུ་ག་ར་འཆར་གཞི་གོང་འཕེལ་ག་ཅི་བརྩམས་ཏེ་འབད་རུང་ག་ཅི་འབད་དེ་འབད་རུང་མཐར་ཐུག་ས་འདི་མི་སེར་དང་གཅིག་ཁར་ར་ཨིན་མས་པ་ལགས། ཏེ་གྲོས་བསྟུན་འདི་སྔོན་མ་འབད་བ་ཅིན་འཆར་གཞི་འདི་བརྩམ་མི་གི་བརྩམ་རུང་ག་ར་གཞུང་ལས་ཨིན་པས་ལགས། འབདཝ་ད་ལུ་ས་གནས་གཞུང་དབུ་བརྙེས་ཞིནམ་ལས་ཏེ་གཞུང་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་བཀའ་རྒྱ་ལྟར་དུ་སྦེ་དེ་ལས་རྒེད་འོག་ཚོགས་སྡེ་རེ་བཙུགས་ས་གནས་གཞུང་ལུ་རྩིས་སྤྲོད་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་གནམ་མེད་ས་མེད་བཀའ་དྲིན་བསམ་དོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྒེད་འོག་གི་འཆར་གཞི་ལས་སྣ་འདི་ཚུ་བརྩམ་ད་ལུ་ག་ར་རྒེད་འོག་བདག་སྐྱོང་གིས་སྦེ་རྒེད་འོག་ནི་ས་གནས་གཞུང་གིས་བརྩམ་དགོ་པས། ས་གནས་གཞུང་གིས་བརྩམ་དགོ་པས་འབདཝ་ད་ལུ་ག་ར་འགན་ཁུར་དང་འགན་འཁྲི་རྒཔོ་དམངས་མི་བདག་སྐྱོང་ཚོགས་པ་ཚུ་ལུ་ཨིན་ན་ཟེར་འབདཝ་ད་ལུ་དེ་ཡང་མེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ག་ར་མི་སེར་གྱི་སྦུག་ན་ལུ་འཛོམས་འདུ་རེ་རྐྱབ། མི་སེར་དང་གཅིག་ཁར་གྲོས་བསྟུན་རེ་འབད། ཏེ་མི་སེར་དང་གཅིག་ཁར་གྱི་མི་སེར་དང་གཅིག་ཁར་གྲོས་བསྟུན་འབདཝ་ད་གིས་ཡང་མི་བཏུབ་པས། མི་སེར་གྱིས་འདི་ཚོགས་ག་ཅི་ནང་ག་ཅི་ནང་ལས་སྣ་འདི་ཚུ་ཁག་ཆེ་ཤོས་ག་ཅི་ནང་དགོཔ་ཨིན་ན་ག་ཅི་ར་དགོཔ་ཨིན་ན་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་འབདཝ་ད་ལུ་ང་བཅས་མི་སེར་གྱིས་ག་ཅི་ཏེ་ཞུ་ནི་སྨོ་ཟེར་འབདཝ་ད་ལུ་ཏེ་མི་སེར་གྱིས་འདི་གཙོ་བོ་ར་ང་བཅས་ཡར་རྒྱས་གོང་འཕེལ་འདི་རྩ་བ་ར་ག་རི་ལམ་ཨིན་མས་པ་ལགས། སྣུམ་འཁོར་ལམ་འབད་ནི་འདི་གིས་མི་སེར་གྱི་ཁ་ལས་ཐོན་རུང་ཐོན་ཚད་སྣུམ་འཁོར་ལམ་དགོ་པས་ཟེར། གཅིག་འདི་མ་པ་གཞུང་ལས་འབད་དེ་འབད་རུང་གཞུང་གི་སྲིད་བྱུས་འབད་དེ་འབད་རུང་དེ་སྦེ་ར་ཨིན་པས་ལགས། ཡར་རྒྱས་རྩ་བ་འདི་གཙོ་བོ་ར་ག་རི་ལམ་ཨིན་ཟེར། དེ་ཡང་བདེན་པས་ཟེར་ཞུ་ནི་ལགས། མི་སེར་གྱིས་ཞུ་མི་དང་གཞུང་གིས་གསུང་མི་འདི་གནམ་མེད་ས་མེད་ད་མཐུན་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ག་རི་ལམ་བསལ་སྦེ་མི་སེར་ལུ་ཞབས་ཏོག་ཕུལ་འབདཝ་ད་ལུ་གནམ་མེད་ས་མེད་མ་འདྲཝ་ཅིག་ར་ཡར་སོ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ག་རི་ལམ་འདི་རང་རྐང་སྟོང་འགྱོ་མ་དགོ་པར་སྦེ་ད་རེས་ནངས་པ་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་ཐོག་ལུ་སྦེ་ང་བཅས་ཕྱག་ཞུ་སྡོདཔ་ད་ལུ་ཏི་རུ་འདི་ཕར་འགྱོ་སྟེ་འབད་རུང་ཏི་རུ་གི་ལཱ་ཨིན་པས། ཚུར་འགྱོ་སྟེ་འབད་རུང་ཏི་རུ་གི་ལཱ་ཨིན་པས། རང་གི་གཡུས་ཁ་གི་འཆར་གཞི་གི་ལཱ་གོང་འཕེལ་གྱི་ལཱ་ཅིག་འབད་དེ་འབད་རུང་ཏི་རུ་གི་ལཱ་གི་ཐོག་ཁ་ལུ་འབདཝ་ད་ལུ་ཏི་རུ་གི་འོང་འབབ་འདི་གནམ་མེད་ས་མེད་བཟོ་ཚུགས་པས་ཟེར་ཞུ་ནི་ལགས། མི་སེར་གྱིས་འབད་དེ་འབད་རུང་ང་བཅས་གཙོ་བོ་འདི་ག་ཅི་གུ་བརྟེན་སྨོ་ཟེར་བ་ཅིན་དང་པ་ར་ང་བཅས་ཀྱིས་ག་རི་ལམ་གུ་གཙོ་བོ་བརྟེན་དོ་ཟེར་ཞུ་ནི་ལགས། ཨིནམ་ད་གཉིས་པ་གི་ཐད་ཁར་ལྷོདཔ་ད་ལུ་གཞན་ལས་སྣ་འདི་ཚུ་གསོ་བ་ཤེས་རིག་འདི་ཞུ་དགོཔ་མེད་ལགས། ང་བཅས་སྤྱི་འོག་ནང་ལས་ཕར་རྒེད་འོག་ནང་ལས་ཕར་མ་ཁྱབ་ཁྱབ་སྦེ་ར་གཞུང་གི་བཀའ་དྲིན་ལས་བརྟེན་ཏེ་གིས་སྦེ་མ་ཁྱབ་ཁྱབ་སྦེ་ར་ཡོད་ལགས། མཐུན་རྐྱེན་འདི་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་མི་སེར་ག་ར་གིས་ཤེས་ས་དང་མཐོང་ས་ཨིན་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་མི་སེར་གྱིས་གཞུང་ལས་གནང་མི་གི་མ་དངུལ་འདི་ང་བཅས་རྒེད་འོག་ཚོགས་སྡེ་གིས་སྦེ་མི་སེར་དང་གཅིག་ཁར་བསྟུན་གྲོས་འབད་འབདཝ་ད་ལུ་ག་ཅི་གུ་གཙོ་བོ་བརྟེན་སྨོ་ཟེར་བ་ཅིན་དང་པ་ར་ད་ཅི་ཞུ་དོ་བཟུམ་སྦེ་ག་རི་ལམ་གུ་གཙོ་བོ་བརྟེན་པས་ཟེར་ཞུ་ནི་ལགས། གཉིས་པ་རུ་ཐད་ཁར་ལྷོདཔ་ད་ལུ་ཏེ་ལམ་དང་རྐྱངམ་ཅིག་བརྟེནམ་ད་ཡང་མི་བཏུབ་པས། འདི་དང་འཁྲིལ་འཁྲིལ་གྱི་ཟམ་རྐྱབ་དགོ་པས། འདི་ཡང་ཟམ་རྐྱབ་ནི་གི་རེ་བ་རེ་ཆེ་སྟེ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་དང་འཁྲིལ་ཏེ་གིས་ང་བཅས་ཀྱིས་ལཱ་འབདཝ་ད་ལུ་དང་པ་ར་ལམ་བརྟེན། ལམ་དང་ཟམ་གཉིས་ཆ་ར་སྟབས་གཅིག་ཁར་འབད་གེ་ཟེར་འབདཝ་ད་གནས་སྟངས་ཀྱིས་ཨ་ཙི་ཅིག་མ་བཏུབ་པར་ཡར་སོ་ཡི་ལགས། ག་ཅི་སྦེ་ཟེར་བ་ཅིན་ཏི་རུ་སྟབས་གཅིག་ཁར་བཏང་ད་ཡང་གཞུང་ཡང་གནམ་མེད་ས་མེད་ད་རེས་ནངས་པ་འདི་རོགས་ནད་ཡམས་ཀྱིས་བརྟེན་ཏེ་གིས་སྦེ་གནམ་མེད་ས་མེད་དཀའ་ངལ་བྱུང་ས་ང་གིས་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ལམ་འདི་མེད་ཐབས་མེདཔ་ཅིག་ཨིན་ཟེར་མནོ་སྟེ་གིས་ཧེ་མ་ར་ལམ་བསལ། ལགས། དེ་ལས་ལོ་གཅིག་དང་གཉིས་ཀྱི་བར་ན་ལམ་སྒྲིང་སྒྲིང་འགྱོ་ཞིནམ་ལས་ཏེ་ཟམ་རེ་རྐྱབ་འབདཝ་ད་ལུ་མི་སེར་གྱིས་མ་པ་གཙོ་བོ་འདི་འདི་གུ་ར་བརྟེན་དོ་ཟེར་ཞུ་ནི་ལགས། ལམ་གུ་ར་ལགས། ལགས་བཀའ་དྲིན་ཆེ་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཁག་ཆེ་བ་ཅིག་འདི་ད་རུང་སྤྱི་འོག་ག་ར་ནང་ལུ་ཡང་འདྲ་མཉམ་གོང་འཕེལ་སྦེ་ར་ཏེ་ནཱ་བུ་གིས་ཕྱག་ལཱ་དེ་སྦེ་གནང་དོ་ག་ཟེར་མི་ཅིག་ཡང་ཐུགས་ཁར་བསྣམས་གནང་། ད་མར་ང་ལོག་སྟེ་ར་ཏེ་དྲི་བ་ཞུ་གེ་ཞུ་ནི། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ང་ཏེ་དམངས་མི་ལུ་ཞུ་གེ་ལགས། ད་ཅི་ལས་ད་རྒེད་འོག་གོང་འཕེལ་གྱི་ནང་ལུ་ཏེ་གཙོ་རིམ་ནང་ལས་འབད་བ་ཅིན་རོགས་ཁྲི་འཛིན་གྱི་ཁ་ཐུག་ལས་འབད་བ་ཅིན་ཅིག་ཏེ་འཁོར་ལམ་འདི་ཨིན་མས། འཁོར་ལམ་གྱི་ནང་ལས་རྒེད་འོག་ནང་ལས་ཕར་ད་སྤྱི་འོག་ཚུ་ནང་ལས་ཕར་འབད་བ་ཅིན་སོ་ནམ་ཞིང་ལམ་འདི་ཨིན་པས། དེ་ཚུ་མ་བཏུབ་བཏུབ་སྦེ་ར་མཛད་དོ། དེ་དང་བསྟུན་པའི་གི་ཏེ་ཟམ་གྱི་མཐུན་རྐྱེན་དགོ་པ་ཅིན་དེ་ཚུ་ནང་ཡང་ད་ལ་ལུ་རྐྱབ་དོ། ལ་ལུ་ཏེ་འཆར་གཞི་ནང་ཡོད་ཟེར་བའི་གི་དེ་སྦེ་ཞུ་གནང་སྟེ། ཅིག་ད་ཚ་བ་སོ་ནམ་ལུ་བརྟེན་ཏེ་སྡོད་པའི་གི་རྒེད་འོག་ཅིག་འབདཝ་ད་ལུ་ཁག་ཆེ་བ་འདི་ཞིང་ཆུ་དང་ཏེ་འཐུང་ཆུ་འདི་ཚུ་ཨིན་མས། ད་འདི་ཚུ་ག་དེ་སྦེ་མ་ལང་ལངམ་སྦེ་ག་དེ་སྦེ་ཏེ་ཞབས་ཏོག་ཚུ་ཕུལ་ཏེ་ཡོད་ག་ཟེར་ལགས། ལ་ལུ་ཅིག་ཆུ་མེད་པར་ཏེ་རོགས་ཏེ་སེམས་ཤུགས་དང་དཔའ་ཉམས་ཏེ་གིས་སྦེ་ལཱ་འབད་མི་སྦེ་ལེ་ཤ་ཅིག་འདུག་ལགས། ཏེ་ལ་ལུ་འདི་ད་སེམས་ཅན་གྱིས་འབད་དོ། དེ་ནང་ད་ཞིང་ཆུ་དང་འཐུང་ཆུ་ཐད་ཁར་ག་དེ་སྦེ་ཡོད་ལགས་གནས་སྟངས། ད་མ་པ་ཞིང་ཆུ་དང་འཐུང་ཆུ་གི་དེ་ལྷོདཔ་ད་འདི་ད་མ་ཚང་ཚང་སྦེ་ར་མ་ཁྱབ་ཁྱབ་སྦེ་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཨ་ཙི་རེ་ད་ལོ་གཉིས་གཉིས་གསུམ་གསུམ་གྱི་རྒྱབ་ཁ་ལས་ད་ཨ་ནཱ་ལུ་ཉམས་བཅོས་རེ་འབད་ནི་གི་ཨ་ཙི་རེ་ཐོན་མི་འདི་ཚུ་ད་ཉམས་བཅོས་འབད་འབད་དེ་ར་ཡོད། ད་མི་སེར་ཚུ་ཡང་ད་དཀའ་ངལ་འདི་མ་པ་ལས་ར་མེདཔ་སྦེ་ར་ད་ང་བཅས་ནཱ་རྒེད་འོག་གི་གཙོ་རིམ་སྒྲིག་སྟེ་གིས་ཏེ་དེ་ལས་ཚོགས་པ་འདི་ཚུ་གིས་ནཱ་རྒེད་འོག་ཚོགས་སྡེ་ནང་ཞུ་མི་འདི་ཚུ་འདི་ད་ག་ར་ བཙོག་པ་འདི་ཚུ་ཤེས་མས་པ་ལགས། གཡུས་སྒོ་ལས་ཕར་འདི་ད་ག་ཏེ་ལུ་ད་རྐང་ལས་ག་འཐུང་ཆུ་འདི་ཚུ་དང་ཞིང་ཆུ་འདི་ཚུ་ག་ར་ད་ཁོང་ཚུ་གིས་ད་བསྡུ་ལེན་འབད་དེ་གིས་ད་རྒེད་འོག་ཚོགས་སྡེ་ནང་བཙུགས། རྒེད་འོག་ཚོགས་སྡེ་ནང་ད་མ་བཙུགས་ཏེ་འབད་རུང་ད་ལ་ལུ་འདི་ད་ཨ་ཙི་རེ་ཐད་ཀར་དུ་ད་རྐང་ལས་ཐོན་མི་འདི་ཚུ་ཡང་ད་ང་བཅས་ཚུ་གིས་ད་རྐང་ལས་སེལ་ཏེ་ར་ད་ལྟོ་ཚུན་ཚོད་རིང་ལུ་འདི་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུང་ཆུ་དང་ད་ག་ར་མ་ཚང་ཚང་སྦེ་ར་ཁྱབ་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་འདི་ཚུ་ཡང་དོ་རུང་ནཱ་མི་སེར་ཚུ་གིས་མཁྱེན་དོ་འོང་། ཏེ་ཞབས་ཏོག་བྱེད་མི་ཁོང་འབདཝ་ད་ལུ་ཏེ་དེ་ལས་ཞུཝ་མས་ལགས། ལགས་བདག་སྐྱོང་ལགས། ད་ཅི་ད་ང་བཅས་ཀྱིས་ད་འཆར་གཞི་བརྩམ་ད་འདི་ལཱ་འཇམ་ཏོང་ཏོ་མེད་ཟེར་འདི་ག་ར་གིས་མཁྱེན་ལགས། ད་འདི་གི་ནང་ལས་རྒེད་འོག་ནང་འདི་ག་དེམ་ཅིག་ལཱ་ཁག་བཏང་མི་ནང་ང་ར་གིས་ཤེས། ག་ཅི་སྨོ་ཟེར་བ་ཅིན་སྤྱི་འོག་ལས་བརྒྱུད་དེ་འོངམ་ད་ལུ་འདི་ཚུ་ཡང་ཚོགས་པ་འདི་ཚུ་གིས་སྦེ་གྲོས་བསྟུན་གྱིས་སྦེ་ཏེ་ནཱ་རྒེད་འོག་ནང་ལྷོད་པའི་སྒང་ལས་མང་ཤོས་ཅིག་ག་དེ་སྦེ་དགོ་དོ་ཟེར་བ་ཅིན་ཆུ་འབད་བ་ཅིན་ཆུ་དགོ་ནི་ཟེར། ཏེ་འདི་དགོ་པ་ཅིན་འདི་དགོ་ནི་ཟེར། ཏེ་དོན་ཚན་རེ་རེ་བཀོད་དེ་གིས་སྦེ་འབདཝ་ད་ལུ་འཆར་གཞི་བརྩམ་ད་ག་དེམ་ཅིག་ལཱ་ཁག་བཏང་དོ་ག་ཏེ་གདོང་ལེན་བྱུང་དོ་ག་འདི་ལོ་རྒྱུས་ལེ་ཤ་ཅིག་ར་ཤེས་འདུག། ཏེ་ནཱ་ག་དེ་སྦེ་ཏེ་ཐབས་ཤེས་ཅིག་སྒྲུབ་དོ་ག་འདི་ཚུ་ནང་། ང་བཅས་ར་གི་འཆར་གཞི་བརྩམ་མི་ནམ་དེ་ལུ་ཏེ་སྤྱི་འོག་ནང་ལས་ཏེ་སྤྱི་འོག་གི་དཀའ་ངལ་ཡོད་མི་རྩ་རྩ་ཞུ་བ་འདི་ང་བཅས་རྒེད་འོག་ཚོགས་སྡེ་ནང་ལུ་ལྷོདཔ་ཨིན་ཟེར་ཞུ་ནི་ལགས། ཏེ་རྒེད་འོག་ཚོགས་སྡེ་མ་ཚོགས་པའི་ཧེ་མ་སྔར་གོང་ལས་ར་ང་བཅས་ཀྱི་སྤྱི་འོག་གི་དཀའ་ངལ་འདི་ཚུ་རེ་རེ་བཞིན་དུ་དབྱེ་ཞིབ་འབད་དེ་གིས་སྦེ་ལགས། ཏེ་ང་བཅས་ཀྱིས་འཆར་གཞི་བརྩམ་ད་ལུ་ཏེ་འཆར་གཞི་ནང་ལུ་དཀའ་ངལ་ཡོད་རེ་ཡོད་ཚེ་ང་བཅས་ཀྱིས་འཆར་གཞི་ནང་འདི་བཙུགས་མི་ཚུགས་པས་ཟེར་ཞུ་ནི་ལགས། འདི་ཡང་བཙུགས་མ་ཚུགས་མི་འདི་ཡང་ཏེ་ང་བཅས་ཀྱི་མི་སྡེ་ནང་ལུ་དཀའ་ངལ་མིན་འདུག། རྒྱབ་སྐྱོར་མེད་པས་ཟེར་མེན་པར་འབད་ཞིནམ་ལས་ང་བཅས་ཡང་འཆར་གཞི་བརྩམ་མི་ནམ་དེ་ལུ་ཏེ་ང་བཅས་ལུ་འཆར་གཞི་གི་ལམ་སྟོན་ཅིག་ཏེ་སྒྲིང་སྒྲི་སྦེ་ར་བཟོ་སྟེ་འདུག་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་འཆར་གཞི་བརྩམ་མི་ནམ་དེ་ལུ་ལམ་སྟོན་དང་འཁྲིལ་ཏེ་གིས་སྦེ་དམ་འབདཝ་ད་ལུ་ལམ་སྟོན་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་ལས་སྣ་འདི་ཚུ་ངོས་འཛིན་འབད་དགོ་པས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ཏེ་ང་བཅས་རྒེད་འོག་རེ་རེ་བཞིན་དུ་ལུ་ཏེ་རང་རང་སོ་གི་ཐོབ་དབང་དང་འཁྲིལ་ཏེ་གིས་སྦེ་ཏེ་མ་དངུལ་འདི་ཚད་གཞི་ཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱི་འོག་ཁ་ལས་ལྷོད་པའི་གི་ཏེ་ཞུ་བ་འདི་ཚུ་འདི་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ཚོགས་ཏེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་ལས་སྣ་འདི་ཚུ་ངོས་འཛིན་འབད་དེ་གིས་སྦེ་འདི་ཚུ་ཡང་འཆར་གཞི་ནང་ལུ་ཏེ་འཆར་ལོ་ལྔ་གི་ནང་ལུ་ལཱ་འབད་ནི་གི་མ་དངུལ་ཚད་གཞི་དང་བསྟུན་ཏེ་གིས་སྦེ་ང་བཅས་ཀྱིས་གཙོ་རིམ་འདི་ཚུ་དེ་སྦེ་སྒྲིག་དོ་ཟེར་ཞུ་ནི་ལགས། ལགས། ཁྲི་འཛིན་ཅིག་ཨ་ནི་ང་ད་ལྟོ་བདག་སྐྱོང་ལུ་ཞུ་བའི་འཆར་གཞི་གི་ལས་སྣ་གི་སྐོར་ལས་ཞུ་འབདཝ་ད་ལུ་ཅིག་ང་གིས་ག་དེ་སྦེ་རྒེད་འོག་ཚུ་ནང་ལུ་ཕར་འགྱོཝ་ད་ག་དེ་སྦེ་མཇལ་ཟེར་བ་ཅིན་ད་རེས་ཀྱི་རྩིས་ལུ་ནང་འབད་བ་ཅིན་ད་སྤྱི་འོག་ལྔ་འབད་བ་ཅིན་ལྔ། སྤྱི་འོག་དྲུག་ཡོད་པ་ཅིན་དྲུག། དྲུག་ཆ་ར་ནང་ར་མ་ཁྱབ་མ་ལང་ལངམ་སྦེ་ཏེ་ག་ར་ཅོག་ར་འཐདཔ་སྦེ་ཁྱབ་སྟེ་སྦེ་བགོ་བཀྲམ་འབད་དགོཔ་བཟུམ་སྦེ་ཏེ་ཚོར་སྣང་འདི་དེ་སྦེ་ར་བྱུང་འདུག། ད་དེ་སྦེ་ཨིན་པ་ཅིན་དུམ་གྲ་ཅིག་ད་འགྱུར་བཅོས་འབད་ནི་གི་དུས་ཚོད་ཅིག་མ་རན་པས་ག་ཟེར་སྦེ་ཅིག་ལགས། ཡང་རྩིས་ལོ་དང་པ་འདི་ནང་ལུ་སྤྱི་འོག་གཉིས་དེ་ཅིག་གདམ་ཁ་རྐྱབ། ག་ཅི་གི་མཐུན་རྐྱེན་ཕུལ་ནི་ཡོད་རུང་འདི་མ་དངུལ་ར་འབོར་ཆེ་ཏོག་ཏོ་སྦེ་འདི་ནང་སྤུས་ཚད་ཅན་སྦེ་གྲུབ་འབྲས་བཏོན། ད་རུང་ཡང་རྩིས་ལོ་ཤུལ་མ་གི་ནང་ལུ་ད་རུང་སྤྱི་འོག་གཉིས་དེ་ཅིག་གདམ་ཁ་རྐྱབ་སྟེ་འབད་བ་ཅིན་ལོག་ཅི་ལོག་ཅི་འབད་དགོཔ་ཅིག་མིན་འདུག་མེན་ན་ཟེར་ལགས། གཞུང་ལས་གནང་མས་ཟེར་བ་ཅིན་དེ་ལྟ་བུ་ནང་བཞུགས་སྡོད་པ་ལུ་ད་དེ་གིས་རྣམ་ཅིག་མཐོང་ག་ཟེར་མི་ཅིག་ལགས། གཞུང་གིས་འབད་དེ་འབད་རུང་བཀའ་རྒྱ་ཨ་ནེ་སྦེ་ར་ཨིན་ལགས། ཏེ་ཨ་ནི་མ་དངུལ་འདི་ག་ར་ཚོགས་ལྔ་ཡོད་པ་ཅིན་ལྔ་ཆ་ནང་ལུ་བགོ་བཀྲམ་འབད་ནི་མེན་པར་འབད་ཞིན་ན་ཁག་ཆེ་ཧིང་དང་བལྟ་སྟེ་གིས་སྦེ་ཨ་ནཱ་ནང་བཙུགས་པ་ཅིན་ཨ་ནཱ་གནམ་མེད་ས་མེད་གྲུབ་འབྲས་ལེགས་ཤོམ་འབྱུང་འོང་ཟེར་བའི་གི་གཞུང་གི་སྲིད་བྱུས་ཡང་དེ་སྦེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ས་གནས་གཞུང་ལུ་ལྷོད་ཞིནམ་ད་ལུ་ཏེ་གྲོས་བསྟུན་རེ་འབད་འབདཝ་ད་ལུ་ཡ་དགོཔ་ག་ཆེཝ་ག་ཁག་ཆེཝ་ག་ཏེ་ཡོད་ག་ཟེར་ང་བཅས་དགག་བཞེས་དང་སེམས་མཉམ་གྱི་ཐོག་ལུ་གསུང་གྲོས་གནང་འབདཝ་ད་ལུ་ག་ར་གིས་དགོཔ་ཙང་ཙང་ཐོན་མས་ཟེར་ཞུ་ནི་ལགས། ལགས། ཨིནམ་ད་ལུ་གཞུང་གི་བཀའ་རྒྱ་ཨ་ནེ་སྦེ་ཨིན་པས། གཞུང་གི་དམིགས་གཏད་ཨ་ནེ་ཨིན་པས། ཏེ་ཨ་ནི་དང་འཁྲིལ་ཏེ་དུས་ཅི་གི་ལོ་འདི་ནང་ལུ་དཔེར་ན་ང་བཅས་ཀྱི་བོང་ཟོར་ཚོགས་འོག་ཁྲིམས་ཤིང་ཚོགས་འོག་གཙང་པོ་ཚོགས་འོག་ཨ་ནཱ་ནང་ལུ་གཏང་གེ་ཟེར། ཏེ་སང་ཕོད་ལོ་འདི་ནང་ལུ་ཨ་ནཱ་གཏང་གེ་ཟེར་འབདཝ་ད་ལུ་འདི་ཡང་ཨ་ནི་མི་སེར་གྱིས་ངོས་ལེན་འབད་མི་བཏུབ་པས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ངོས་ལེན་འབད་མ་བཏུབ་པའི་འདི་ག་ཅི་སྦེ་ག་དེ་སྦེ་འགྱོ་ཡི་སྨོ་ཟེར་བ་ཅིན་རོགས་ཐོབ་ད་ལུ་རང་ཐོབ་ནི་གི་རྩིས་རང་རྐྱབ་མས་པ་ལགས། རོགས་མ་ཐོབ་ད་རང་ཐོབ་གེ་ཟེར་ཡང་དེ་སླབ་ནི་མེད་ལགས། འབདཝ་ད་ལུ་རོགས་ཐོབ་ད་ལུ་རང་ཐོབ་ནི་གི་རྩིས་རྐྱབ་སྦེ་འབདཝ་ད་ལུ་འབད་ནི་བཅའ་ནི་འདི་ག་ཏེ་ལས་ར་ཐོན་མས་ལགས། ཚོགས་ལྔ་ཆ་ནང་ལས་ར་འབད་ནི་བཅའ་ནི་ཇག་ཚད་འདུག་ལགས། ཨིནམ་ད་ལུ་མ་པ་བཟོ་ནི་ཟེར་མ་པ་ར་མེད་ལགས། ལཱ་འདི་ཡང་འཆར་གཞི་གི་ལཱ་འདི་དུས་ཅི་ལས་དེ་མཇུག་བསྡུ་མས་ཟེར་བའི་འདི་ནམ་ཡང་མེད་ལགས། དེ་ལས་ཨ་ནི་གསརཔ་འདི་གསར་གྲུབ་འདི་གྲུབ་གྲུབ་ས་ར་འགྱོ། དེ་ལས་ཨ་ནི་འདི་གཏིང་ད་འདི་མེན་ཊེ་ནེནསི་ཨ་ནི་ཉམས་བཅོས་འབད་དགོཔ་འདི་ཐོན་ཐོན་ས་ར་དེ་སྦེ་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེཝ་འདི་དེ་སྦེ་ཨིན་པས། ཨིན་དེ་འབད་རུང་གཞུང་གིས་མ་གནང་མ་བྱཝ་མེན་པས་ལགས། གཞུང་གིས་དེ་རུང་མི་རློབས་དང་དེ་ལས་ས་ཡི་རྒྱ་ཚད་ལས་འཁྲིལ་ཏེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དབྱིབས་གསལ་གྱི་ཐོག་ཁ་ལས་སྦེ་དེ་སྦེ་གནང་སྦེ་མ་དངུལ་འདི་འབད་ཆོག་ཏོག་ཏོ་གནང་གནང་ས་ར་ཨིན་ལགས། ཨ་ནི་གནང་མི་གི་འདི་ནཱ་རྒེད་འོག་ནང་ལྷོད་ཞིནམ་ལས་འདི་ག་མནོ་བསམ་བཏང་ནི་མེད་པར་ང་བཅས་རྒེད་འོག་ཚོགས་སྡེ་ནང་གསུང་གྲོས་དགག་བཞེས་དང་ཚོགས་མཉམ་གྱི་ཐོག་ཁ་ལུ་གསུང་གྲོས་གནང་། དེ་ལས་ཨ་ནི་བཙུགས་ས་གི་ས་གོ་འདི་ངེས་ཏིག་ཡོད་ག་མེད་ག་གསུང་གྲོས་གནང་། ཨ་ནི་འབདཝ་ད་ལུ་ད་རིས་ནངས་པ་འདི་མ་པ་ག་ཅི་འབད་རུང་ང་བཅས་ཁྲིམས་ཤིང་རྒེད་འོག་འདི་ད་ལྟོ་ཚུན་ཚོད་བར་ན་ལུ་དཀའ་ངལ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཨིན་དེ་འབད་རུང་ནཱ་གསར་གྱིས་གསུང་དོ་བཟུམ་སྦེ་ཏེ་དབྱེ་བ་དཔྱད་དེ་གིས་སྦེ་ལོགས་གཅིག་ཁ་ལུ་ཚོགས་གཉིས་ལྔ་ཡོད་པའི་གི་ནང་ན་ལུ་དུས་ཅི་ལོ་ལུ་ ཨ་ནི་ཚོགས་འོག་གསུམ་ཆ་ནང་བཙུགས། སང་ཕོད་ཀྱི་ལོ་འདི་ལུ་ཚོགས་འོག་གཉིས་ཆ་ནང་བཙུགས་འབདཝ་ད་ལུ་ཨ་ནི་གྲུབ་འབྲས་ལེགས་ཤོམ་སྦེ་མི་འགྱོ་ག་ཟེར་བའི་གི་ཐུགས་བཞེད་ཨིན་པས་ལགས། ཨིན་དེ་འབད་རུང་ང་གིས་འབད་དེ་འབད་རུང་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ལགས། ཨིན་ད་ལུ་ས་གནས་གཞུང་ལུ་མ་དངུལ་གནང་ཞིནམ་འདི་ནཱ་ལྷོད་ཞིནམ་ལས་ང་བཅས་བསྟུན་གྲོས་འདི་མི་སེར་དང་གཅིག་ཁར་ར་འབད་དགོ་པས་ལགས། འབདཝ་ད་ལུ་ཨ་ནི་འདི་རྩ་ལས་སྤུ་ལས་མ་བཏུབ་སྦེ་ར་མི་སེར་གྱིས་ཞུ་བ་འབད་བ་ལས་བརྟེན་ཏེ་གིས་སྦེ་ཏེ་བགོ་བཀྲམ་འདི་འབད་དགོཔ་འདི་ཐད་རི་བ་རི་ཐོན་པས་ཟེར་ཞུ་ནི་ལགས། ལགས། ཏེ་ད་ང་གིས་སྤྱི་འོག་གི་མི་སེར་ཚུ་གིས་འབད་རུང་ཐུགས་བཞེད་ཅིག་གནང་དགོཔ་འདུག་ཟེར་ར་མནོཝ་མས་ལགས། ང་གིས་འབད་བ་ཅིན་ད་ག་ར་ནང་ལུ་བགོ་བཀྲམ་འབད་གྲུབ་འབྲས་ག་ནི་ཡང་མ་ཐོན། ད་རུང་སང་ཕོད་ལོག་ཞུ། དེ་ལས་འདི་གི་ཤུལ་ལས་ཡང་དེ་སྦེ་ར་ཞུ་སྟེ་ར་སྡོདཔ་ད་ལུ་ཏེ་ག་དེ་སྦེ་གྲུབ་འབྲས་ཅིག་ཐོན་འོང་ག་ཟེར། ད་ཨ་ནི་འབདཝ་ད་ཅིག་ད་ཁྲི་འཛིན་ལུ་འཕྲོ་མཐུད་ཞུ་གེ། ང་སོ་ནམ་རྒྱ་སྐྱེད་འགོ་དཔོན་ལུ་མར་ཞུ་ཡི་མས། ད་ཅིག་ད་རྒེད་འོག་ཚུ་ནང་ལས་ཕར་ད་ཁྲི་འཛིན་འདི་གི་སྐབས་འདི་ཁྲི་འཛིན་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ཅིག་ལ་ལུ་ནང་ག་དེ་སྦེ་འདུག་ཟེར་བ་ཅིན་ད་ཕྱག་དང་ཆུ་རིས་ཉེ་རིང་ཆེ་ནི་ཟེར། ད་ངན་ལྷད་ཨིན་ཟེར་མེནམ་བཟུམ་སྦེ་འདི། ད་ཨ་ནི་འབདཝ་ད་ཁྱོད་ཀྱིས་སྤྱི་འོག་ག་ར་ནང་འདྲ་མཉམ་གྱི་གོང་འཕེལ་གྱི་དམིགས་གཏད་འདི་ཏེ་བསམ་པ་སེམས་བསྐྱེད་འདི་དེ་སྦེ་ར་བསྐྱེད་དེ་གིས་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ད་རེས་འདི་མ་པ་ང་བཅས་ཚོགས་པ་ལྔ་ཆ་གི་མི་སེར་བགོ་བཀྲམ་འབད་དེ་གིས་སྦེ་ར་ནཱ་འབོ་སྟེ་ཡོད་ལགས། དེ་ལས་ང་གིས་ཁ་ལས་ཤོབ་རྐྱབ་སྟེ་འབད་རུང་ཏེ་མི་གཤིས་འདི་ཤོབ་རྐྱབ་མི་ཤེས་ལགས། ང་བཅས་འདི་ཕྱག་དང་ཆུ་རིས་འདི་ད་ལྟོ་ཚུན་ཚོད་ཀྱི་བར་ན་འདི་རྒེད་འོག་ཚོགས་སྡེ་ནང་གསུང་གྲོས་དགག་བཤེར་དང་ཚད་མཉམ་གྱི་གསུང་གྲོས་གནང་སྟེ་གིས་སྦེ་ང་བཅས་མ་དངུལ་བགོ་བཀྲམ་འབད་དེ་གིས་སྦེ་གྲུབ་འབྲས་ག་དེ་སྦེ་ཐོན་དོ་ག་མ་ཐོན་ག་ག་ར་མི་སེར་གྱིས་ཤེས་ས་དང་མཐོང་ས་ཨིན་ཟེར་ཞུ་ནི་ལགས། ད་ལྟོ་རོགས་མི་སེར་ག་ར་ནཱ་གདོང་ཁར་བཙུགས་ཏེ་གིས་ད་ལྟོ་ཡོད་ལགས། ཨ་ནཱ་ལུ་ནཱ་གསར་གྱིས་དྲི་བ་བཀོད་དེ་འབད་རུང་ཁོང་ཚུ་གིས་དྭངས་གསལ་གྱི་ཐོག་ལུ་ཞུ་ནི་འོང་ལགས། མ་པ་ང་བཅས་ཀྱི་ཁ་ཐུག་ལས་འདི་བསམ་པ་སེམས་བསྐྱེད་ལེགས་ཤོམ་བསྐྱེད་དེ་གིས་སྦེ་ཕྱག་དང་ཆུ་རིས་མེདཔ་སྦེ་ར་ད་ལྟོ་ཚུན་ཚོད་ཀྱི་བར་ན་ལུ་འཆར་གཞི་གི་ལཱ་འདི་ཡུར་བ་མེདཔ་སྦེ་ར་ང་བཅས་སྦེ་ཕྱག་ཞུ་སྟེ་གིས་སྦེ་མི་སེར་ཁེ་ཕན་འབྱུངམ་སྦེ་ར་ང་བཅས་ཕྱག་ཞུ་དོ་ཟེར་ཞུ་ནི་ལགས། ཨིན་དེ་འབད་རུང་ཡང་ཅིན་རོགས་མི་སེར་གྱིས་ང་བཅས་ཀྱི་ནཱ་རྒྱང་བསྒྲགས་ལས་འཛིན་གྱིས་སྦེ་དྲི་བ་བཀོདཔ་ད་ལུ་ཡང་ཅིན་ང་གིས་དབང་དང་ལུང་དང་བརྒྱུད་དེ་གིས་ཁ་ལས་ཤོབ་ཐོན་འགྱོ་འོང་ལགས། ཨིན་དེ་འབད་རུང་དྲང་མི་འདི་ནཱ་མི་སེར་ཆ་མཉམ་ནཱ་ཡོད་ཟེར་ཞུ་ནི་ལགས། ནཱ་ལུ་དྲི་བ་བཀོད་གནང་པ་ཅིན་ཁོང་ཚུ་གིས་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་ཏེ་དེ་སྦེ་ར་ཏེ་ཨིནམ་འདྲཝ་ཅིག་འབད་བ་ཅིན་ཁོང་གི་ཁ་ཐུག་ལས་ཏེ་རྒྱང་བསྒྲགས་ལས་འཛིན་ལུ་སོ་སོ་སྦེ་ཞུ་ནི་ཅིག་མི་འོང་ལགས། ལགས་སོ། སོ་ནམ་རྒྱ་སྐྱེད་འགོ་དཔོན་ལགས། ད་ཅི་ད་ང་བཅས་ར་གི་གཡུས་ཁ་གི་མི་སེར་ཚུ་གིས་ཏེ་ད་ས་གི་གནས་སྟངས་དང་འཁྲིལ་ཏེ་གིས་འབདཝ་ད་ལུ་ལཱ་འདི་འབདཝ་མས་ཟེར། ཀེ་བ་བཙུགསཔ་མས་ཟེར། གེ་ཛ་བཙུགསཔ་མས། ལྕང་ར་རྐྱབ་མས་ཟེར། ཏེ་ཧེ་མ་ལས་འབད་སྲོལ་ཡོད་པའི་གི་ལཱ་འདི་ལུ་ཏེ་དུམ་གྲ་རེ་རྒྱབ་སྐྱོར་འབད་དེ་ནི་མེན་མ་འབད་ཞིནམ་ལས་ད་ད་རེས་དེང་སང་འདི་གི་འགྱུར་བ་དང་བསྟུན་ས་གནས་ཀྱི་གནས་སྟངས་དང་འཁྲིལ་གནམ་གཤིས་ཀྱི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ད་ནཱ་སོ་ནམ་གྱི་ཁ་ཐུག་ལས་འབད་རུང་མི་སེར་ལུ་ག་ཅི་འདི་དྲག་ནི་མས་ག། ལཱ་འབདཝ་ད་ག་ཅི་འཇམ་མས་ག། ཐོན་ཁུངས་འདི་ག་མང་ནི་མས་ག། འདི་ཚུ་ད་ཐབས་ཤེས་བཏོན་ཏེ་གིས་སྦེ་ཞིབ་འཚོལ་འབད་དེ་གིས་སྦེ་ད་ཞབས་ཏོག་ཕུལ་ནི་གི་དུས་ཚོད་ཅིག་མ་རན་ག་ཟེར། དེ་མེན་འདྲཝ་ཅིག་འབད་བ་ཅིན་ཡི་གུ་བཤེར་ཏེ་གིས་ར་འགྱོ། ཏེ་ད་རིམ་གྱིས་ཏེ་ཐོབ་རིམ་པ་འདི་ར་ལེན་ཞུ་འབདཝ་ད་ལུ་ཏེ་ཕྱག་ཞུ་བའི་གྲངས་སུ་མི་ཚུད་ནི་བཟུམ་སྦེ་དེ་སྦེ་འགྱོཝ་མས་ལགས། མི་སེར་གྱིས་འབད་རུང་ད་ག་ར་འབད་རུང་ཞུ་ག་ར་འབད་རུང་ད་ང་བཅས་རྒྱ་སྐྱེད་ལས་རོགསཔ་འདི་ཚུ་འདི་ད་ད་རིམ་གྱིས་ཐོབ་ཐང་རིམ་པ་འདི་ཚུ་ལེན་ཏེ་ར་སྡོད་དོ་བཟུམ་ཅིག་སྦེ་ཁོང་གིས་ཐུགས་བསམ་དེ་སྦེ་བཞེསཔ་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ག་ཅི་འབད་དོ་གོ་ཟེར་བ་ཅིན་ད་ནཱ་ལས་གསུང་དོ་བཟུམ་ཅིག་སྦེ་ད་དུས་ཚོད་ཀྱི་འགྱུར་བ་དང་རྒྱལ་ཁབ་ཀྱི་གོང་འཕེལ་དང་འཁྲིལ་སྦེ་འབདཝ་ད་ལུ་ད་ཨ་རྟག་གི་གེ་ཛ་བཏབ་ནི་དང་ཀེ་བ་བཏབ་ནི་དེ་ལས་ད་ལྕང་ར་རྐྱབ་ནི་འདི་ཚུ་འདི་དེ་སྦེ་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ནཱ་ལས་ཕར་ག་ཅི་ད་བརྩམ་དོ་ག་ཟེར་བ་ཅིན་ད་ཀེ་བ་འདི་ཐོན་ཤུལ་ཐོནམ་སྦེ་ད་ཅི་ཞུ་དོ་བཟུམ་སྦེ་ད་ཚོང་འབྲེལ་འཐབ་ནི་ནང་ལུ་གདོང་ལེན་ཅིག་བྱུངམ་མས། ད་ཀེ་བ་འདི་དེ་སྦེ་ར་བཞག་པ་མི་བཏུབ་པས་སྨོ་ལགས། ཨ་ནི་བཟུམ་ཅིག་སྦེ་ཅིག་འདི་གུ་བཞག་སྟེ་གིས་སྦེ་ང་བཅས་ཀྱིས་ད་ད་ལས་ཕར་ཁོང་ལུ་གོ་བ་བརྡ་སྤྲོད་ག་ཅི་འབད་དོ་ཟེར་བ་ཅིན་ད་ཚན་རིག་གི་ད་རྫས་སྦྱོར་འདི་ཚུ་བཟོ་ནི་གི་ད་ཨ་ནི་འདི་ཚུ་གི་སྦྱོང་བརྡར་འདི་ཚུ་བྱིན་གོ་བ་བརྡ་སྤྲོད་འདི་ཚུ་སྤྲོད་དོ་ཟེར་ཞུ་ནི་ཨིན་ལགས། ཏེ་འདི་འབད་དགོ་པས་ཟེར་མནོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་ས་འདི་ཅིག་གི་གནས་སྟངས་དང་འཁྲིལ་འབད་བ་ཅིན་ད་ཚོང་འབྲེལ་འདི་འཐབ་པ་ལུ་ལཱ་ཁག་འདུག་སྨོ་ལགས། ཕྱིར་ཚོང་འཐབ་པ་ལུ་ལཱ་ཁག་འདུག། ཨ་ནི་སྦེ་འབདཝ་ད་ལུ་ཁོང་ལུ་འདི་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ད་སྦྱོང་བརྡར་འདི་ཚུ་བྱིན་ཏེ་ར་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ན་ཧིང་ང་བཅས་ཀྱི་མར་བི་དུང་མ་ཟེར་ས་ལུ་ད་ཨེ་མ་ད་ང་བཅས་ཀྱི་མ་ཧམ་གྱི་ར་ཡོངས་གྲགས་ལུ་ཀྲོ་ལ་འཁོར་ས་ནི་ཟེར་སླབ་མས་པོ་ལགས། ཨ་ནི་ནང་ལུ་སྦྱོང་བརྡར་ཚུ་བྱིན་ཡི་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་པི་ཀལ་བཟོ་ནི་ཨིན་མས་ལགས། ཨ་ནི་བཟུམ་ཅིག་སྦེ་གི་སྦྱོང་བརྡར་དེ་བཟུམ་ཅིག་སྦེ་བྱིན་ཏེ་གིས་སྦེ་ཁོང་ལུ་སྤྲོ་བ་བསྐྱེད་བཅུག་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དམངས་མི་ལགས། ད་རྒེད་འོག་ག་ཏེ་འགྱོ་སྟེ་ར་འབད་རུང་ད་དམངས་མི་འདི་ཚུ་གིས་འདི་ཏེ་ཁོང་ར་གི་ཆ་རྐྱེན་ངོ་མ་ཅིག་འདི་ཏེ་ནང་ཁ་ནང་འགྲིག་འདི་ར་ཨིན་ཟེར་དེ་སྦེ་ཞལ་ལས་དེ་སྦེ་ར་གསུངམ་མས། ཏེ་ནཱ་ཡང་དེ་སྦེ་ར་འོང་ཟེར་མནོཝ་མས་ལགས། ད་ཨ་ནི་སྦེ་འབད་བ་ཅིན་ནཱ་ཁྲིམས་ཤིང་རྒེད་འོག་ནང་ལུ་ལགས། ཁྲིམས་ཤིང་རྒེད་འོག་གི་སྤྱི་འོག་དང་གཡུས་སྒོ་ཚུ་ནང་ལས་ཕར་ལུ་ལགས། མི་སྡེ་དང་འབྲེལ་བའི་གི་དཀའ་ངལ་ད་ནཱ་གིས་རྩོད་རྙོགས་སེལ་དགོ་པའི་གི་དཀའ་ངལ་འདི་ཚུ་མང་ཤོས་ཅིག་ག་ཅི་ཐོནམ་མས་ག་ཟེར་ལགས། ནང་ཁ་ནང་འགྲིག་གི་ད་སྦྱོང་བརྡར་རེ་མ་གནངམ་འདྲཝ་ཅིག་འབད་བ་ཅིན་ག་དེ་སྦེ་འགྱོ་འོང་ག། ད་འདི་ཡང་ད་དོགས་པ་ཅིག་ཟ་སྟེ་ར་སྡོད་ཡི་ཟེར་ཞུ་ནི་ལགས། ད་ན་ཧིང་གཞེས་འབདཝ་ད་ལུ་ད་སྦྱོང་བརྡར་ཅིག་ཡང་གནང་། ཏེ་ང་བཅས་ད་སྦྱོང་བརྡར་མ་འབད་བའི་ནམ་འདི་ལུ་ཏེ་ད་ང་བཅས་ཁྲི་འཛིན་དང་གཅིག་ཁར་ར་ ད་ད་ལྟོ་ཁྲི་འཛིན་དང་གཅིག་ཁར་ད་བསྟུན་གྲོས་འབད་དེ་གི་ར་འབད་དོ་ཟེར་ཞུ་ནི་ལགས། ཨིནམ་ད་ལུ་ད་ང་བཅས་ད་དམངས་མི་འདི་ཚུ་འདི་རྩིས་ཞིབ་ཆེ་དགོཔ་སྦེ་འབདཝ་ད་ལུ་ད་འདི་ནང་ལུ་འདི་ད་མི་སེར་འདི་ཚུ་དང་གཅིག་ཁར་ད་ལེགས་ཤོམ་སྦེ་སླབ། དེ་ལས་ཁོང་ཚུ་གིས་ད་གང་ལས་གནམ་མེད་ས་མེད་འདྲཝ་མ་འདྲཝ་ཐོན་མས་ལགས། ལ་ལུ་འདི་དངུལ་གྱི་ལ་ལུ་ས་གི་ལ་ལུ་འདི་མཐའ་མི་འདི་ཚུ་འདི་ལེ་ཤ་ར་ཐོན་མས་ལགས། ཏེ་ཐོན་ས་ཅིག་འབད་རུང་ད་རང་གིས་ནཱ་གདོང་ཁར་ལྷོདཔ་ཅིག་ད་ལེགས་ཤོམ་ཅིག་སླབ། ཏེ་ཁོང་ཚུ་ལུ་ད་བསྟུན་གྲོས་ཅིག་ལེགས་ཤོམ་ཅིག་འབད་འབདཝ་ད་ལུ་ད་ཁོང་ཚུ་ར་ད་ནཱ་ནང་འགྲིག་འདི་ཁོང་ཚུ་ར་འགྲིག་སྦེ་དེ་སྦེ་ར་ལ་ལུ་འདི་དེ་སྦེ་འགྱོ་ནི་ཟེར་འགྱོ་དོ་ཟེར་ཞུ་ནི་ལགས། ཏེ་ང་བཅས་ད་ཁོང་ཚུ་མ་འགྲིག་མི་འདི་ཚུ་ཏེ་ང་བཅས་ཀྱིས་ཏེ་ཆགས་སྡང་ཕྱོགས་རིས་མེན་པར་འབད་ཞིན་ན་ཁོང་ཚུ་གིས་ད་དྲི་བ་རེ་ལེགས་ཤོམ་ཅིག་དྲིས། དེ་ལས་ཁོང་ཚུ་གིས་ཨ་ནི་སླབ་མི་འདི་ཚུ་ཏེ་ད་ཨིན་ན་མེན་ན་ཅིག་ད་ཅིག་བརྟག་ཞིབ་ཅིག་འབད་འབད་ད་ཨ་ནཱ་ལུ་འབད་འབདཝ་ད་ལུ་ད་ལྟོ་ཚུན་ཚོད་རིང་ལུ་འདི་དཀའ་ངལ་ཅིག་མ་ཐོན་ཟེར་ཞུ་ནི་ལགས། ད་ལྟོ་མང་ཤོས་ཅིག་ག་ཅི་ཟེར་མས་ལགས། དཀའ་ངལ་ནཱ་ལུ་འབད་བ་ཅིན་ལགས། ནཱ་གི་འབདཝ་ད་ལུ་ད་རི་པོར་ཊ་ཅིག་འོང་པ་ལགས། དབྱེ་རིམ་ཅིག་ལགས། ད་ནཱ་གི་ཁྲིམས་ཤིང་རྒེད་འོག་ནང་གི་ལྷོདཔ་ད་ལུ་ལགས། ད་ང་བཅས་དངུལ་དང་ས་ཨ་ནི་འདི་ཚུ་གི་མངམ་ར་ཨ་ནི་ཐོན་མས་ཟེར་ཞུ་ནི་ལགས། གཞན་འདི་ཚུ་འདི་ང་བཅས་ད་ཆང་ཁང་ཆུང་ཀུ་འདི་ཚུ་འདི་ད་ཚོགས་པ་འདི་ཚུ་གིས་ད་ཡི་གུ་ལས་ཕར་ར་ད་འབད་ཚུགས་པས་ལགས། འབད་མ་ཚུགས་མི་འདི་ཚུ་ང་བཅས་འབད་ས་ལྷོད་མས་ཟེར་ཞུ་ནི་ལགས། ད་ང་བཅས་ཚུ་གིས་ད་ཁྲི་འཛིན་དང་གཅིག་ཁར་ར་བསྟུན་གྲོས་འབད་དེ་གིས་ད་ལ་ལུ་འདི་ཚུ་ད་འབད་ཚུགས་པས། ད་ལ་ལུ་འབད་མ་ཚུགས་མི་འདི་ཚུ་འདི་ད་ཁྲིམས་ཁང་ལས་ཕར་ད་ཁོ་ར་གི་ད་སེམས་དང་འཁྲིལ་ཏེ་གིས་ལགས། ཁྲིམས་ཁང་འགྱོ་ནི་ཟེར་ད་ལ་ལུ་ཨིན་མི་འདི་འབད་བ་ལགས། ཨ་ནི་འདི་ཚུ་འདི་ཁྲིམས་ཁང་ལུ་བཏང་དོ་ཟེར་ཞུ་ནི་ལགས། ད་ནཱ་འགྲིག་ཚུགས་མི་འདི་ཚུ་ནཱ་ལུ་ར་འགྲིག་སྟེ་གིས་ར་དེ་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ད་ལྟོ་ཅིག་ཨ་ནི་ང་ཨ་རྟག་ར་མང་ཤོས་ཅིག་ཏེ་དྲི་བ་ལོག་སྟེ་དེ་སྦེ་ར་ཞུ་དོ་ལགས། ད་ནཱ་གིས་ཉིནམ་གཅིག་དང་གཉིས་སྦྱོང་བརྡར་འབད་མི་འདི་གིས་ནཱ་རྒེད་འོག་ནང་ལས་ཕར་སྤྱི་འོག་ནང་གི་མི་སེར་ཚུ་ལུ་ད་ཁྲིམས་ཀྱི་ཞབས་ཏོག་ཕུལ་དོ་ཟེརཝ་ད་དུམ་གྲ་ཅིག་ད་འོས་འབབ་ག་དེ་སྦེ་ཡོད་ག་ཟེར། ལ་ལུ་གིས་ལོ་ལས་བཅད་དེ་གིས་སྦེ་ཁྲིམས་ཀྱི་ནང་ལུ་ད་མཁས་མཆོག་སྦྱང་བརྡར་འབད་རུང་དྲང་བདེན་ཕུལ་མི་ཚུགས་པས། ད་ཨ་ནི་འབདཝ་ད་ད་སྦྱོང་བརྡར་ཁ་སྐོང་རེ་ད་སྦྱོང་བརྡར་ཐེབས་རེ་འབད་དགོ་པའི་གནས་སྟངས་ཅིག་མ་ཤར་ག་ཟེར་མི་ཅིག་ང་ཡིད་འབད་ཞུ། ད་ཐུགས་བདེན་ལགས། ན་ཧིང་མཚམས་ཅིག་ལུ་ད་བཀྲ་ཤིས་སྒང་ལུ་ད་ཞུ་ཡི་ཟེར་ཞུ་ནི་ལགས། ཨ་ནི་སྦྱོང་བརྡར་ཨ་ཙི་ཙི་གནང་མི་འདི་གིས་འདི་ཕན་མ་ཐོགས་ཟེར་འདི་མེན་ཟེར། ཕན་འདི་ཐོགས་ཡི་ཟེར་ཞུ་ནི་ལགས། ད་ང་བཅས་འཇིག་རྟེན་ནང་ཅིག་འབད་ནི་འདི་གིས་ད་ག་ནི་ཡང་མ་ཤེས་པར་ད་སྡོད་མི་འདི་ཚུ་འདི་ད་ཁོང་ཚུ་གིས་ད་སྦྱོང་བརྡར་རེ་གནང་འབདཝ་ད་ལུ་ད་ཨ་ནི་དབྱེ་བ་ཕྱེ་ནི་གི་འདི་ད་ཨ་ཙི་རེ་ཤེས་ཅི་ཟེར་ཞུ་ནི་ལགས། འདི་གི་ཐོག་ཁར་འདི་ད་རུང་ད་སྦྱོང་བརྡར་ཁ་སྐོང་རེ་གནང་པ་ཅིན་ད་མི་སེར་ལུ་ཕན་ཐོགས་འདི་སྦོམ་ར་འབྱུང་ནི་མས་ཟེར་ཞུ་ནི་ལགས། ལགས་ལགས། བདག་སྐྱོང་ལགས། ད་ཅི་རྒེད་འོག་ནང་ལས་ཕར་སྟབས་མ་བདེཝ་སྦོམ་ཤོས་ཅིག་ད་དེ་ལས་ཆ་རྐྱེན་ལེ་ཤ་ཅིག་ད་དེ་ནང་བདག་སྐྱོང་གི་ཁ་ཐུག་ལས་ལགཔ་ག་ཏེ་ར་རྐྱབ་དགོཔ་ཐོན་མི་འདི་ད་མི་སྟོབས་ཅིག་མ་ལང་པའི་གི་དཀའ་ངལ་ཨིན་ཟེར་ང་བཅས་ཀྱིས་དེ་སྦེ་ར་གོ་དོ་ལགས། ཏེ་དེ་ཡང་མང་ཤོས་ཅིག་གིས་ག་ཅི་གསུངམ་མས་ཟེར་བ་ཅིན་ད་རྒེད་འོག་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་འདི་དགོཔ་ཨིན་ཅི་མིན་ཅི་འདུག་ཟེར། ཏེ་འདི་ལོ་རྒྱུས་ཏེ་ང་གིས་མནོ་བསམ་བཏང་ང་ར་གིས་མནོ་བསམ་བཏང་པ་ཅིན་འདི་ད་རེས་ནངས་པའི་ལོ་རྒྱུས་མེན་ཏེ་ལགས། ངས་དང་ཕུ་ལས་ར་ཧ་ལམ་ཅིག་བརྗེད་ཁ་ཤོར་བའི་གི་ལོ་རྒྱུས་ཅིག་ཨིན། ད་ག་དེ་སྦེ་ཨིན་ལགས། ཨ་ནི་གནས་སྟངས་ཅིག་ལགས། ད་ང་བཅས་རྒེད་འོག་ནང་གི་ནང་ལུ་ཏེ་ལཱ་འབད་བའི་ནམ་དུས་ལུ་ཏེ་མ་པ་རྫོང་ཁག་བདག་སྐྱོང་གི་དང་དྲུང་ཁག་བདག་སྐྱོང་གི་རྒྱབ་སྐྱོར་གྱི་ཐོག་ཁ་ལས་ད་ལྟོ་འདི་མ་པ་ལཱ་འདི་ཚུ་འདི་ཚུལ་མཐུན་སྦེ་ར་འགྱོ་དོ་ལགས། ད་ཨིན་དེ་ར་འབད་རུང་ང་བཅས་ར་ཁྲིམས་ཤིང་དྲུང་ཁག་མངའ་འོག་ལུ་རྒེད་འོག་གཉིས་འབདཝ་ད་དྲུང་ཁག་གིས་ཡང་བལྟ་དགོཔ་འབདཝ་ད་ལུ་ང་བཅས་ཁྲིམས་ཤིང་དྲུང་ཁག་ནང་ལུ་ངལ་རྩོལ་པ་གཅིག་ལས་བརྒལ་མེད་ཟེར་ཞུ་ནི་ཨིན་ལགས། འདི་ནང་ལུ་སྤྱིར་བཏང་ནང་ལུ་ང་བཅས་ཀྱིས་ལཱ་འབད་བའི་ནམ་དུས་ལུ་ཏེ་དཀའ་ངལ་སྦོམ་འདི་མི་ཐོན་མས་ལགས། ཨིན་དེ་ར་འབད་རུང་ཏེ་ང་བཅས་ར་ལཱ་བགོ་བཀྲམ་འབད་དེ་གིས་སྦེ་ཏེ་འདི་ནང་ལུ་མ་དངུལ་གྱི་ཞུ་བ་ཅིག་ཕུལ་དགོ་པས་ལགས། དངུལ་རྩིས་ལྷན་ཁག་ལུ་མ་དངུལ་གྱི་ཞུ་བ་ཕུལ། དེ་ལས་འདི་དང་གཅིག་ཁར་ལུ་ཏེ་ག་ནི་བ་ཁག་ཆེཝ་འདི་ང་བཅས་ར་གི་འཆར་ལོ་ཨ་རྟག་ར་ཏེ་གདམ་སྲོལ་ཡོད་མི་འདི་འཆར་ལོ་གདམ་ནི་གི་རནམ་ད་ལུ་འདི་ནང་ལུ་ཡང་ཏེ་ཨ་ཙི་ཙི་ཏེ་མི་སྟོབས་ཀྱིས་མ་ལང་པའི་གི་མ་ལངམ་ཟེར་ཡང་མེན་པས་ལགས། མི་སྟོབས་ཀྱིས་ད་མ་ཟུནམ་བཟུམ་ཅིག་མས་པ་ལགས། ད་མ་ཟུན་པའི་གི་དཀའ་ངལ་ཐོན་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་བཟོ་རིག་འགོ་དཔོན་ཡང་ཏེ་གཞུང་གིས་ད་ལྟོ་མ་པ་ལས་ར་རྒྱལ་ཁབ་སྤྱིར་བཏང་ནང་ལུ་ར་ཏེ་བཟོ་རིག་འགོ་དཔོན་མ་ལང་པའི་གི་དཀའ་ངལ་ཡོད་པ་ལུ་བརྟེན་ཏེ་གིས་སྦེ་འདི་ནང་ལུ་བཞུགས་ད་ཡང་ཏེ་ཨ་ཙི་ཡང་ཟོ་ཅིག་འབདཝ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་གཞུང་གི་ཁ་ཐུག་ལས་ཏེ་བཟོ་རིག་འགོ་དཔོན་ཡང་ཏེ་དངུལ་རྩིས་འགོ་དཔོན་བཟུམ་སྦེ་ང་བཅས་ར་རྒེད་འོག་ནང་འཁོད་ནང་ལུ་རེ་རེ་བཞིན་དུ་སྦེ་གནང་ཚུགས་པ་ཅིན་འདི་གིས་འདི་གནམ་མེད་ས་མེད་ལཱ་གི་གྲུབ་འབྲས་དུས་ཚོད་ཁར་ཐོན་ནི་དང་ཏེ་འདི་ནང་ལུ་མི་སྡེ་ཞབས་ཏོག་ཚུལ་མཐུན་སྦེ་ཕུལ་ནི་གི་འདི་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་ཨིན་ལགས། དེ་སྦེ་ཞུ་དགོ་མི་འདི་ཡང་ད་དཔེ་འབད་བ་ཅིན་ཏེ་བཟོ་རིག་འགོ་དཔོན་འདི་ཏེ་ས་གནས་ཁར་ལུ་ཏེ་ལཱ་གི་གྲུབ་འབྲས་དང་སྤུས་ཚད་ཀྱི་དབྱེ་ཞིབ་ནང་ལུ་འགྱོ་འདྲཝ་ཅིག་འབད་བ་ཅིན་འདི་དང་གཅིག་ཁར་ལུ་ཏེ་དྲུང་ཁག་བདག་སྐྱོང་གི་ལས་སྣ་འདི་ཚུ་ཡང་བལྟ་དགོཔ་སྦེ་འབདཝ་ད་ལུ་ཏེ་གལ་སྲིད་ག་དེ་ཅིག་སྦེ་བཟོ་རིག་འགོ་དཔོན་འདི་དྲུང་ཁག་བདག་སྐྱོང་གི་ལས་སྣ་ཅིག་བལྟ་བར་ཏེ་ཡིག་ཚང་ནང་ལུ་མེདཔ་འདྲཝ་ཅིག་འབད་བ་ཅིན་ས་གནས་ཁ་ལས་ཕྱི་ཁར་བྱོན་ཏེ་ཡོད་པ་ཅིན་འདི་ནང་ལུ་ཐད་ཀར་དུ་ང་བཅས་བཟོ་རིག་འགོ་དཔོན་དང་འབྲེལ་བའི་གི་ལཱ་ཅིག་རྒེད་འོག་བདག་སྐྱོང་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ནང་ལུ་དུས་ཚོད་ཀྱི་ཁེ་ཕན་ཅིག་ཨ་ཙི་ད་ སྟབས་མ་བདེཝ་ཆུང་ཀུ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ད་གཞུང་གི་ཁ་ཐུག་ལས་གནང་ཚུགས་པ་ཅིན་འདི་ཏེ་དངུལ་རྩིས་འགོ་དཔོན་དང་ཏེ་བཟོ་རིག་འགོ་དཔོན་འདི་ཏེ་ཆ་ཚང་སྦེ་ར་ང་བཅས་རྒེད་འོག་བདག་སྐྱོང་ནང་ལུ་ཏེ་བརྡབ་སྟེ་གི་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས། ཁྲི་འཛིན་འདི་ལུ་ལགས། ད་དགོཔ་འདི་ངེས་བདེན་ཨིན་མས། ཏེ་ག་ར་གིས་ར་དགོཔ་སྦེ་ར་དེ་སྦེ་ར་ཞུ་མས། ཏེ་འདི་ཚུ་ནངས་པ་གི་རྒེད་འོག་ཚོགས་སྡེ་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་ནང་ལུ་ཏེ་གྲོས་གཞི་ཅིག་སྦེ་བཙུགས་ཏེ་གི་སྦེ་ཏེ་ད་ཡར་གྲོས་གཞི་འདི་ཏེ་གྲོས་ཆོད་བཏོན་ཏེ་གི་སྦེ་ཡར་འབྲེལ་བ་ཡོད་པའི་གི་ལྷན་ཁག་སྦེ་ར་བཙུགས་ཏེ་སྦེ་འདི་ནང་ལུ་ཞུ་བ་ཅིན་དེ་གིས་འོས་འབབ་ཅིག་མི་མཐོང་མས་ག་ལགས། མི་སྟོབས་ཀྱི་ཐད་ཁར་ལྷོདཔ་ད་ལུ་མ་གཞི་ང་བཅས་རྒེད་འོག་གི་ལཱ་འབད་ཡི་འབད་ཡི་འགྱོཝ་ད་ལུ་མི་སྟོབས་ཀྱིས་མ་ལང་པར་དཀའ་ངལ་འདི་ཐོན་པས་ལགས། ཐོན་ཏེ་འབད་རུང་དཀའ་ངལ་ཐོན་པའི་དང་འཁྲིལ་ཏེ་གི་སྦེ་ང་བཅས་རྒེད་འོག་ཚོགས་སྡེ་རེ་ཚོགས། དེ་ལས་རྒེད་འོག་ཚོགས་སྡེ་ནང་གྲོས་བསྟུན་ཆེ་མ་ཚུགས་མི་འདི་ཚུ་རྫོང་ཁག་ཚོགས་འདུ་ནང་བཙུགས་འབདཝ་ད་ལུ་མ་པ་རྫོང་ཁག་ཚོགས་འདུ་ནང་མི་སྟོབས་མ་ལང་པའི་དཀའ་ངལ་སེལ་ཐབས་ཀྱི་དོན་ལུ་འདི་རྫོང་ཁག་ཚོགས་འདུ་ནང་གསུང་གྲོས་མ་གནང་མེན་པས་ལགས། གསུང་གྲོས་འདི་གནང་ཡི། གནངམ་ད་ལུ་མ་པ་ད་རིས་ནངས་པ་སློབ་གྲྭ་དཔེ་ཆ་ལྟ་མི་འདི་ཨ་ལོ་རྒྱགས་ཚད་ཡོད་ཟེར་ཀ་ལཱས་15་ལྟ་མི་རྒྱགས་ཚད་ཐིམ་ཕུག་ནང་ན་གྲངས་འཆམ་སྟེ་ཡོད་ཟེར་དེ་སྦེ་ལོ་རྒྱུས་དེ་སྦེ་གོ་ཡི། ཨིནམ་ད་ལུ་ང་བཅས་ལཱ་འདི་ས་གནས་གཞུང་ལུ་ལཱ་འབད་རྫོང་ཁག་ནང་ལུ་ཨ་ནི་གནས་སྟངས་བལྟ་འབདཝ་ད་ལུ་ཏེ་གཞུང་གཡོག་གི་མི་སྟོབས་ཀྱིས་མ་ལང་པར་དཀའ་ངལ་འདི་འདི་ར་ཨིན་པས་ལགས། ཨིནམ་ད་ལུ་ཐད་རི་བ་རི་ཏེ་འབག་ཤོག་ཟེར་འབདཝ་ད་ཡང་གཞུང་སྟབས་བདེཝ་ཡོད་ག་མེད་ག་འདི་ཡང་བལྟ་དགོ་པས་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་གི་ཚུན་ཚོད་བར་ན་འདི་དངུལ་རྩིས་མེད་ཟེར་བཟོ་རིག་པ་མེད་ཟེར་དཀའ་ངལ་གནམ་མེད་ས་མེད་རྒྱ་ཆེཝ་འདི་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཨིན་དེ་འབད་རུང་ཐབས་ཤེས་ཟུང་འབྲེལ་གྱི་ཐོག་ཁ་ལས་ནཱ་ལས་ང་བཅས་ཐད་ཀར་དུ་ཏེ་བཏོན་ཐབས་མེད་དེ་འབད་རུང་རྫོང་ཁག་ལུ་རྫོང་ཁག་བདག་སྐྱོང་ལུ་བསྟུན་གྲོས་ཞུ། རྫོང་ཁག་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་འབད་འབདཝ་ད་ལུ་ད་ལྟོ་གི་ཚུན་ཚོད་འདི་ང་བཅས་འདི་རྒེད་འོག་ནང་འདི་དཀའ་ངལ་འདི་གནམ་མེད་ས་མེད་བྱུང་མ་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མ་པ་དགོཔ་འདི་གནམ་མེད་ས་མེད་དགོཔ་འདུག་ལགས། ཨིན་དེ་འབད་རུང་གཞུང་ལས་ཐད་རི་བ་རི་མེད་པ་ཅིན་མེད་པ་འབག་ཤོག་ཤི་བ་ལོག་ཤོག་ཟེརཝ་ད་ལུ་འདི་ཡང་ལཱ་ཁག་འདུག་ལགས། ཨ་ནི་འབདཝ་ད་ལུ་ག་ར་ཁེ་ཕན་གཉིས་ཆ་ར་ར་བལྟ་དགོ་པས། ཨ་ནི་བལྟ་འབདཝ་ད་མ་པ་ད་ལྟོ་ཚུན་ཚོད་འདི་ང་བཅས་ཁྲིམས་ཤིང་རྒེད་འོག་འདི་བཟོ་རིག་འགོ་དཔོན་མེད་ཟེར་དངུལ་རྩིས་མེད་ཟེར་དཀའ་ངལ་རྒྱ་ཆེཝ་འདི་ག་ནི་ཡང་མ་ཐོན། མ་པ་ད་ལས་ཕར་འདི་ག་དེ་སྦེ་འགྱོ་འོང་ག་ཞུ་མི་ཤེས་ནི་མས། འདི་ད་ལྟོ་གི་ཚུན་ཚོད་བར་ན་དུ་དཀའ་ངལ་གནམ་མེད་ས་མེད་རྒྱ་ཆེཝ་འདི་མེད་ལགས། ཨིན་པ་ཅིན་མ་པ་གཞུང་གིས་གནང་ཚུགས་པ་ཅིན་འདི་གནམ་མེད་ས་མེད་རབ་ཨིན་མས་ལགས། ལགས། ལེགས་ཤོམ་འགྱོ་ནི་མས། འབདཝ་ད་ལུ་ད་ལྟོ་ཚུན་ཚོད་ཨམ་ཅིག་ནངས་པ་གིས་ར་མ་པ་བཀའ་དྲིན་ཆེ་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན། ལགས། ཁྲི་འཛིན་ད་རུང་འཕྲོ་མཐུད་དེ་ཅིག་ལགས། ཏེ་མ་གཞི་གིས་ད་ཅི་ནཱ་གི་གོང་ལུ་ཞུ་དོ་བཟུམ་སྦེ་ར་ཨིན་མས། ཏེ་མི་སེར་ལུ་རེ་བ་རེ་ཆེ་ཟེར་རུང་གཞི་རྟེན་མཐུན་རྐྱེན་ལྡན་པའི་དེ་ཚུ་སོ་ནམ་ཞིང་ལམ་དང་ཆུ་དེ་ཚུ་ཨིན་མས། དེ་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཏེ་དེ་སྦེ་ར་ཏེ་ཞུ་སྟེ། ཅིག་ང་གིས་ནཱ་ཁྲི་འཛིན་འབད་རུང་ནཱ་ག་གིས་འབད་རུང་གཙོ་རིམ་གྱི་ད་འཆར་གཞི་གི་གཙོ་རིམ་ཚུ་ནང་ལས་ཕར་ཆོས་དང་ལམ་སྲོལ་ཟེར་མི་འདི་མ་པ་ར་ཐོན་ས་མ་མཇལ་ལགས། ད་ཨ་ནི་འབདཝ་ད་ལུ་ནཱ་ཁྲིམས་ཤིང་རྒེད་འོག་ནང་ཆོས་དང་ལམ་སྲོལ་ལུ་ཏེ་བརྩི་མཐོང་ཅིག་མེདཔ་བཟུམ་སྦེ་གི་ད་སྤྱིར་བཏང་མི་སེར་གྱི་ཚོར་སྣང་དེ་སྦེ་སྐྱེ་ཡང་སྲིད་ནི་མས་པ་ལགས། ཏེ་ག་དེ་སྦེ་ཨིན་ལགས། ཐུགས་བདེ་ལགས། མ་པ་ནཱ་རྒྱང་བསྒྲགས་ཀྱི་ཨ་ནི་དྲི་བ་མེད་ག་ཟེར་ནང་ན་ལས་འདུག་ནི་དེ་ཅིག་ལགས། ནི་དེ་ཅིག་ཨིན། དེ་འབདཝ་ད་ཆོས་དང་ལམ་སྲོལ་འདི་དང་པ་ར་ང་བཅས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ནང་ལས་ཆོས་དང་ལམ་སྲོལ་ཨིན་མས་པ་ལགས། ཨ་ནི་འབདཝ་ད་ལུ་ཆོས་དང་ལམ་སྲོལ་འདི་མ་པ་ཨིན་ནི་འདི་ང་བཅས་ཁྲིམས་ཤིང་རྒེད་འོག་ནང་འབད་བ་ཅིན་མ་པ་རྒྱ་སྦོམ་སྦེ་ར་ཆོས་དང་ལམ་སྲོལ་ལུ་རེ་བ་དང་རེ་ཆེ་ཏེ་ཨ་ནི་བསྐྱེད་དེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་མ་པ་ག་ཆོས་དང་ལམ་སྲོལ་འབདཝ་ད་ལུ་གཅིག་འདི་མི་སེར་གྱིས་ག་ཅི་ཞུཝ་སྨོ་ཟེར་བ་ཅིན་ཆོས་དང་ལམ་སྲོལ་ལྷ་ཁང་དགོན་སྡེ་འབད་དེ་འབད་རུང་ཆོས་དང་ལམ་སྲོལ་ལུ་ར་འགྱོཝ་མས་པ་ལགས། དེ་ལས་ང་བཅས་ཀྱི་དུས་ཆེན་འབུམ་སྡེ་ཚེས་10་རེ་རྐྱབ། དེ་ལས་ལྷ་ཁང་དགོན་སྡེ་ནང་ལུ་རོགས་དུས་ཆེན་འབུམ་སྡེ་རེ་བཟུང་འཆམ་རེ་རྐྱབ་འབདཝ་ད་འདི་ཡང་ཆོས་དང་ལམ་སྲོལ་གྱི་གྲངས་སུ་ཨིན་པས་ལགས། ཨིནམ་ད་ལུ་ང་བཅས་ནཱ་ཁྲིམས་ཤིང་རྒེད་འོག་ནང་འབད་བ་ཅིན་ང་བཅས་མ་པ་ཨིན་ནི་འདི་ལྷ་ཁང་དགོན་སྡེ་ཁག་10་ཡོད་ལགས། ཁག་10་གི་ནང་ན་ལུ་དེ་ལས་ང་བཅས་གཙང་པོ་གདོང་ཁ་ཆོས་གླིང་དགོན་པ་ཡོད་ས་ལུ་ང་བཅས་ལོ་ལྟར་གྱི་ཏེ་སྐུ་འཆམ་འདི་ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ཨ་ཙི་ཅིག་འདི་ཅིག་གི་ལོ་འདི་ད་ལུ་ཨ་ཙི་ཅིག་ནད་ཡམས་ཀྱིས་སྦེ་སྟབས་མ་བདེཝ་སྦེ་ལོ་ལྟར་བཞིན་དུ་འབད་སྲོལ་ཡོད་ལགས། ཨིནམ་ད་ལུ་མི་ཆེ་འབྲིང་ཆུང་གསུམ་ཨ་རྒས་ཨང་རྒས་འདི་ཚུ་ག་ར་གཞན་ཁ་ལུ་འགྱོ་མ་དགོ་པར་སྦེ་ང་བཅས་གཙང་པོ་གདོང་ཁ་ཆོས་གླིང་ལྷ་ཁང་ནང་ལུ་ཏེ་འཆམ་རེ་མཇལ་སྐུ་འཆམ་རེ་མཇལ་ཨ་ནི་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འགྱོ་ཡི་ལགས། ཨིནམ་ད་ལུ་ཨ་ཙི་ནད་ཡམས་ཀྱིས་སྦེ་ཨ་ཙི་ཅིག་སྟབས་མ་བདེཝ་དེ་འདི་གིས་སྦེ་ཨ་ཙི་ཅིག་ཨ་ནི་སྦེ་ཨ་ཙི་ཅིག་མཚམས་འཛིན་སྦེ་དེ་སྦེ་ལུས་སོ་ཡི་ཟེར་ཞུ་ནི་ལགས། ལགས་སོ། ཁྲི་འཛིན་ད་བར་ཚིག་འབད་དགོ་པས་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ཏེ་ཅིག་ཏེ་ནཱ་གིས་ངེའི་དྲི་བ་འདི་ལུ་སྒུག་སྟེ་གིས་སྦེ་ཏེ་ཞུ་སྦེ་ཏེ་ད་གསལ་ཏོག་ཏོ་སྦེ་ར་ཞུ་གནང་སྟེ་གནམ་མེད་ས་མེད་ལེགས་ཤོམ་མས་ལགས། བཀའ་དྲིན་ཆེ། ད་བདག་སྐྱོང་ལུ་མཇུག་ཅིག་ལགས། ད་ད་ལན་ང་མཇུག་ར་ལོག་ཁྲི་འཛིན་ལུ་ཏེ་མཇུག་བསྡུ་གི་ཏེ་ང་གོ་སྐབས་ཕུལ་གེ་ལགས། ད་དུས་ཚོད་མིན་འདུག། བདག་སྐྱོང་ལགས་ཅིག་ད་རང་བདག་སྐྱོང་ནང་ལུ་ཏེ་བདག་སྐྱོང་དང་འཛིན་སྐྱོང་གི་ཕྱག་ལཱ་གནང་འབདཝ་ད་ལུ་མི་སེར་ཚུ་གི་ཁ་ཐུག་ལས་ཞབས་ཏོག་གཙོ་བོ་ར་ག་ཅི་ཚུ་ལེན་པར་འོང་དོ་ག་ཟེར། དེ་འོང་མི་གི་ནམ་དེ་ལུ་ནཱ་བུ་གིས་དུས་ཚོད་དང་བསྟུན་ཏེ་གིས་སྦེ་ཏེ་ཕན་ནུས་ཅན་ཅིག་སྦེ་ཏེ་ཕུལ་ཚུགས་པའི་གི་མཐུན་རྐྱེན་དང་དེ་ཚུ་ཞབས་ཏོག་དེ་ཚུ་ག་ར་ཚང་སྦེ་ཡོད་ག་ཟེར་མི་ཅིག་ལགས། ད་ང་བཅས་ར་མི་སྡེ་ནང་ལས་གཙོ་བོ་ར་ཏེ་ང་བཅས་ཀྱི་གྲོང་སྡེ་ནང་ལུ་ཏེ་དུད་ཁྱིམ་རྐྱབ་ནི་གི་ཤིང་དང་ཏེ་རྡོ་ཏེ་མཁོ་ཆས་ཀྱི་རིགས་ཀྱི་ ཏེ་གནང་བ་ཞུ་བ་འདི་ང་བཅས་རྒེད་འོག་བདག་སྐྱོང་ལས་བརྒྱུད་དེ་གིས་སྦེ་ཏེ་ཁོང་འདི་ཚུ་གིས་ཏེ་རྒྱབ་སྐྱོར་ཚུ་མས་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་ལམ་སྟོན་དང་འཁྲིལ་ཏེ་གིས་སྦེ་ར་ཏེ་འདི་ནང་ལུ་ད་རེས་ནངས་པ་ང་བཅས་ཀྱིས་ཏེ་མི་སྡེ་ལྟེ་བ་ནང་ལུ་ཞབས་ཏོག་འདི་མི་སྡེ་ལྟེ་བ་ནང་ལས་ཕུལ་ནི་འདི་གིས་ཏེ་མི་སྡེ་ལྟེ་བ་དང་གཅིག་ཁར་ལུ་འབྲེལ་བ་འཐབ་བཅུག། ཏེ་འདི་དང་གཅིག་ཁར་ལུ་ཏེ་ཡིག་ཆ་འདི་ཚུ་ཚང་ག་མ་ཚང་ག་ཏེ་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཏེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་ཚུལ་མཐུན་བཟོ་སྟེ་གིས་སྦེ་འབྲེལ་བ་འཐབ་ས་གི་ས་གོ་ནང་ལུ་ཏེ་ང་བཅས་ཀྱིས་བཏང་དོ་ཟེར་ཞུ་ནི་ལགས། ཏེ་དཀའ་ངལ་ཅིག་འདི་ཏེ་མི་སྡེ་ནང་ལུ་སྟབས་བདེཝ་མ་བདེཝ་གི་ཏེ་རྒྱབ་སྐྱོར་ད་ཐོན་མི་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་ཏེ་རྒྱབ་སྐྱོར་འདི་ཚུ་ཡང་གཞུང་གི་ལམ་སྟོན་ལྟར་དུ་ར་ཏེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ད་གཙོ་བོ་ར་ད་གནམ་བྱཱར་ཆར་ཆུ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཆགས་ས་གི་ཡུལ་འདི་ག་གིས་ར་མཁྱེན་ས་ཨིན་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་འཕྲལ་འཕྲལ་ང་བཅས་ཀྱི་འཆར་གཞི་ནང་ལུ་མེད་པའི་གི་ལས་སྣ་དཔེ་འབད་བ་ཅིན་སོ་ནམ་ཞིང་ལམ་ལགས། སོ་ནམ་ཞིང་ལམ་ལས་ཚུ་གི་མཐུན་རྐྱེན་རེ་ཨ་ཙི་རེ་མེདཔ་ཐལ་ཏེ་མི་སྡེ་ལུ་ཞབས་ཏོག་འདི་གནམ་མེད་ས་མེད་ཐོ་ཕོགཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ཞུ་བ་ཡང་ང་བཅས་རྒེད་འོག་བདག་སྐྱོང་ལུ་ལྷོད་མི་འདི་ཚུ་ཡང་ཏེ་ང་བཅས་རྒེད་འོག་ནང་ལུ་ཁྲི་འཛིན་གོང་འོག་གཉིས་དེ་ལས་འདི་དང་འབྲེལ་བ་ཡོད་པའི་གི་འགོ་དཔོན་ག་ར་འཛོམས་ཐོག་ལས་ཏེ་དམིགས་བསལ་གྱི་ཞལ་འཛོམས་ཅིག་ཚོགས་ཏེ་གིས་སྦེ་འདི་ནང་ལུ་དཀའ་ངལ་འདི་ཚུ་ཐད་ཀར་དུ་སྦེ་ང་བཅས་ཀྱིས་སེལ་བྱིན་དོ་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ར་ཏེ་ང་བཅས་ཀྱི་གཅིག་འདི་ཏེ་མི་སྡེ་ནང་ལུ་ཏེ་འཐུང་ཆུ་འདི་ཨིན་པས་ལགས། ཏེ་འཐུང་ཆུ་ད་ལྟོ་བརྒྱ་ཆ་ལས་བརྒྱ་ཁྱབ་སྟེ་ར་ཡོད་རུང་འདི་ནང་ལུ་བ་མེད་རྐྱེན་གྱིས་སྦེ་བར་སྐབས་ཅིག་ལས་འདི་ནང་ལུ་ཐོ་ཕོག་སྟེ་ཡོད་པ་ཅིན་འདི་ཚུ་ཡང་ང་བཅས་ཀྱིས་ཐབས་དང་ཤེས་རབ་ཀྱི་ཐོག་ཁ་ལས་སྦེ་མི་སྡེ་ལུ་ཏེ་ཞབས་ཏོག་འདི་ཚུ་ཡང་ཏེ་ཐད་ཀར་དུ་ཕུལ་དོ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་གདོང་ལེན་ཟེར་རུང་ང་བཅས་ར་རྒེད་འོག་ཁ་ཐུག་ལས་དཀའ་ངལ་སྦོམ་ཤོས་འདི་ར་ད་ང་བཅས་ར་གཡུས་སྒོ་གི་མི་སྡེ་ནང་ལུ་མི་སེར་འདི་ཚུ་འདི་ཚོར་བ་གནས་སྟངས་སོ་ནམ་ལུ་བརྟེན་ཏེ་གིས་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་འབྱུང་བ་རྐྱེན་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ཀྱིས་ནམ་མི་མཐོང་པས་པ་ལགས། ཏེ་གལ་སྲིད་ག་དེ་ཅིག་སྦེ་རླུང་འཚུབ་ཀྱིས་འདྲཝ་འབད་རུང་ཏེ་ཆརཔ་གིས་འབད་རུང་ཏེ་འདི་ནང་ལུ་ཏེ་ང་བཅས་ར་སོ་ནམ་དང་འབྲེལ་བའི་གི་འདི་ནང་ལུ་ང་བཅས་ཀྱི་རྐྱེན་གནོད་རྐྱེན་སྦོམ་སྦེ་ར་བྱུང་འདྲཝ་ཅིག་འབད་བ་ཅིན་འདི་གི་ཐོག་ཁ་ལུ་ཏེ་ང་བཅས་ཀྱི་གཅིག་འདི་རི་དྭགས་སེམས་ཅན་མས་ལགས། འདི་ནང་ལུ་ང་བཅས་ཀྱིས་ཏེ་མི་སྡེ་ལུ་ཐད་ཀར་དུ་རྒྱབ་སྐྱོར་ཕུལཝ་ད་འདི་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ད་མི་སེར་གྱི་རེ་བ་དང་རེ་འདུན་འབད་བ་ཅིན་འདི་ང་བཅས་ར་འབྲུག་རྒྱལ་ཁབ་ཀྱི་གཞི་རྩ་ལུ་དམིགས་པ་བསྐྱེད་དེ་གིས་སྦེ་རང་མགོ་རང་འདྲོངས་ལུ་དམིགས་པ་བསྐྱེད་དེ་གིས་སྦེ་འདི་ནང་ང་བཅས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་གི་དམིགས་པ་བསྐྱེད་དེ་གིས་སྦེ་ཏེ་ལོ་གཅིག་དཀའཝ་སྤྱད་འུ་སྡུག་ཐང་ཆད་ལཱ་འབད་མི་འདི་ཉིནམ་གཅིག་གུ་ཐོས་པ་ལ་བཏངམ་ད་འདི་འདི་ནང་ལུ་ང་བཅས་ཀྱི་ཐོབ་ཐང་རིམ་པ་འདི་ག་ནི་ཡང་མེད་པ་ལུ་བརྟེན་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་རྒྱབ་སྐྱོར་ཕུལཝ་ད་འདི་གདོང་ལེན་ཆེ་ཤོས་ར་ཏེ་ང་བཅས་འབྱུང་བ་རྐྱེན་ལས་དང་བརྟེན་ཏེ་གིས་ཏེ་ལོ་ཐོག་མེདཔ་བཏང་མི་དང་ཏེ་ང་བཅས་ར་རི་དྭགས་སེམས་ཅན་གྱིས་སྦེ་ཏེ་ང་བཅས་ར་ལོ་ཐོག་མེདཔ་བཏང་མི་འདི་ལུ་ཏེ་རྒྱབ་སྐྱོར་ཐད་ཀར་དུ་ཕུལཝ་ད་ལུ་ཏེ་ང་བཅས་ཀྱི་གདོང་ལེན་སྦོམ་ཤོས་ར་འདི་བྱུངམ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ཁྲི་འཛིན་ལགས། ད་མཇུག་ར་ང་རའི་ཁ་ཐུག་ལས་དྲི་བ་ག་ནི་ཡང་མེད། ཏེ་དུས་ཚོད་མདོར་བསྡུས་ཅིག་ཕུལ་གེ། ང་ཏེ་སྤྱིར་བཏང་ང་ར་གི་དྲི་བ་ནང་མ་ཚུད་དེ་འབད་རུང་ཏེ་ཁྱེད་ནཱ་ལས་ཏེ་ཞལ་ལས་གསུང་མ་ཚུགས་པར་ཡོད་དེ་ར་འབད་རུང་ཏེ་མདོར་བསྡུས་ཅིག་སྦེ་ལགས། ང་བཅས་ཁྲིམས་ཤིང་རྒེད་འོག་གི་གནས་ཚད་ནང་འབད་བ་ཅིན་ད་རེས་ནངས་པ་མེན་མས་ལགས། སྔོན་མ་ལས་ར་འགོ་བཙུགས་ཏེ་གིས་སྦེ་སོ་ནམ་ཞིང་ལམ་གྱི་ཐད་ལས་འབད་རུང་འདྲ། ཞིང་ཆུ་གི་ཐད་ལས་འབད་རུང་འདྲ། འཐུང་ཆུ་གི་ཐད་ལས་འབད་རུང་འདྲ། ཟམ་གྱི་ཐད་ལས་འབད་རུང་འདྲ། ག་ཏེ་གི་ཐད་ལས་འབད་རུང་འདྲ། མི་སེར་འདི་དགོཔ་ཅིག་ཡོད་མི་འདི་ཚུ་འདི་མི་སེར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ད་ཏེ་དཀའ་ངལ་འདི་མེདཔ་སྦེ་ར་ང་གིས་མི་སེར་ལུ་ཕྱག་ཞུ་དོ་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་རྐྱངམ་གཅིག་གིས་ཕྱག་ཞུ་དོ་ཟེར་འབདཝ་ད་ཡང་བདེན་འཛིན་མི་རིགས་ལགས། འབདཝ་ད་ལུ་ང་བཅས་ཀྱི་མི་སེར་ཆ་ཁྱབ་འདི་ག་ར་ནཱ་འབོ་སྟེ་ཡོད་ལགས། མི་སེར་གྱིས་ཤེས་འོང་ཟེར་ཞུ་ནི་ལགས། ང་བཅས་ཀྱིས་ཁ་ལས་ཤོབ་རྐྱབ་རྐྱབ་སྦེ་འབད་འབདཝ་ད་ཨ་ནི་རྒྱང་བསྒྲགས་ལུ་ཞུ་ཞུཝ་ཨིན་ན་ཐེར་འབག་རི་ཞུ་ཞུཝ་ཨིན་ན་ང་བཅས་འདི་རྫུན་མ་འདི་རྩ་ལས་མི་ཤོང་ཟེར་ཞུ་ནི་ལགས། མི་སེར་གྱི་གདོང་ཁ་ལུ་ཨིན་པས། ང་བཅས་ཤོབ་འདི་རྩ་ལས་ཞུ་རྐྱབ་ཅིག་གིས་རྐྱབ་སྦེ་ང་བཅས་ཞུ་ཞུཝ་རྩ་ལས་མེད། ཏེ་མི་སེར་ལས་གདོང་ཁ་ཨིན་པས། མི་སེར་གྱིས་ག་ར་ཤེས་ས་དང་མཐོང་ས་ཨིན། ལཱ་ག་ཅི་འབད་དོ་ག། དཀའ་ངལ་ག་ཅི་སེལ་དོ་ག། ཟམ་ག་དེ་སྦེ་རྐྱབ་དོ་ག། འཐུང་ཆུ་ག་དེ་སྦེ་བཏོན་དོ་ག། ཏེ་སོ་ནམ་ཞིང་ལམ་མེན་ཊེ་ནེནསི་ཏེ་ལྷ་ཁང་དགོན་སྡེ་འདི་ཚུ་ག་དེ་སྦེ་འབད་དོ་ག། ག་ར་མི་སེར་གྱིས་ཤེས་ས་དང་མཐོང་ས་ཨིན། ང་བཅས་ཞུ་མི་འདི་ཚུ་བདེན་པ་གི་ཐོག་ལུ་ཞུ་ཞུཝ་མ་གཏོགས་ཤོབ་རྐྱབ་སྟེ་གིས་ཞུ་ཞུཝ་རྩ་ལས་མེད། ལགས། མི་སེར་གྱིས་ཤེས་ས་དང་མཐོང་ས་ཨིན་པས། ད་ལས་ཕར་འབད་དེ་འབད་རུང་ང་བཅས་ཕྱག་དེ་སྦེ་ར་ཞུ་ནི་གི་རེ་བ་དང་སྨོན་ལམ་ཨིན་ལགས། ལགས་སོ། བཀའ་དྲིན་ཆེ། ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་གནང་སྟེ་ད་ནི་འབདཝ་ད་ལུ་ད་རེས་ཏེ་ནཱ་བྱོན་གནང་མི་ཁྲི་འཛིན་དེ་བཟུམ་འོངམ་བདག་སྐྱོང་སོ་ནམ་དེ་བཟུམ་སྦེ་ར་ནཱ་ཚོགས་པ་དང་མི་སེར་ཡོངས་ཀྱིས་ཏེ་ནཱ་ཁྲིམས་ཤིང་རྒེད་འོག་གི་གནས་སྟངས་ཀྱི་སྐོར་ལས་ཏེ་ང་བཅས་ཀྱིས་ནཱ་ལས་རིམ་ཅིག་གོ་རིམ་བརྩམས་འབདཝ་ད་ལུ་ཏེ་བྱོན་གནང་ཞབས་ཕྱི་ཕུལ་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།